སྤྱི་ལོ་1643 ཏེ་གནམ་ལོ་ཆུ་ལུག་ཟླཝ་དང་པའི་གི་ནང་ལུ་ཏེ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ཏེ་གསོལཝ་བཏབ་སྟེ་གི་སྦེ་ཕར་སྤུ་ན་ཁ་ལུ་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལས་ཏེ་ང་བཅས་ར་བདེ་མཆོག་གི་དབང་ཆེན་དེ་ལས་ཡེ་ཤེས་མགོན་པོ་ཏེ་དཔལ་ཡེ་ཤེས་མགོན་པོ་ད་ལྕམ་དྲལ་འཁོར་དང་བཅས་པའི་གི་དབང་ཟབ་ཆོས་འདི་ཚུ་ཏེ་ཨ་ནི་སྦེ་ཆ་མཉམ་ལུ་གསོལཝ་བཏབ་སྟེ་གི་གནང་མི་ལོ་རྒྱུས་མས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ཨ་ནི་གི་སྐབས་ལས་ཏེ་ད་ཕར་དེ་སྒང་སྤུ་ན་ཁ་ཏེ་རྫོང་གྲུབ་གནམ་མེད་ས་མེད་ལོ་མ་འགྱོ་སྨོ་ཤིག། དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་སྤུངས་ཐང་བདེ་བ་ཆེན་པོའི་གི་ཕོ་བྲང་ནང་ལུ་ཏེ་ཡར་བོད་ར་ལུང་གི་འདི་ད་གནམ་མེད་ས་མེད་ཅིག་ག་ནི་ཡང་མིན་ནུག། ཏེ་ཧེ་མ་ཡང་ར་ལུང་གི་མགོན་ཁང་དམར་པོ་ཟེར་གནམ་མེད་ས་མེད་ཀྱི་ཏེ་ད་བྱིན་རླབས་ཅན་ཏེ་ཡོད་མི་འདི་ད་ཧ་ལམ་རོགས་ཀྱི་ལག་པར་ཚུད་སོང་བཟུམ་ཅིག་ཨིན་པས། ཏེ་ད་ང་བཅས་ར་ནཱ་དཔལ་ལྡན་འབྲུག་པའི་གི་བསྟན་པའི་གི་སྲོག་བཟུམ་ཅིག་སྦེ་ཏེ་དགོངས་ཏེ་གི་སྦེ་ཏེ་སྤུངས་ཐང་བདེ་བ་ཆེན་པོའི་ཕོ་བྲང་ནང་ལུ་ཏེ་མགོན་ཁང་ཅིག་ཏེ་གསརཔ་བཙུགས་ནི་སྦེ། དེ་བཟུམ་སྦེ་ནཱ་སྤང་རི་ཟབ་མོ་ལུ་ཧེ་མ་འབྲུག་ཆེན་ངག་དབང་ཆོས་རྒྱལ་གྱི་སྐབས་ལས་ཏེ་མགོན་ཁང་བཅགས་ཏེ་ཡོད་དོ་སྨོ་པ། ད་ཨ་ནཱ་ལུ་བཞག་ནི་གི་ཏེ་མགོན་པོའི་གི་སྐུ་འདི་ཚུ་ཡང་མེདཔ་འོང་ནི་མས། ད་ཨ་ནི་འདི་ཚུ་ཡང་བཞེངས་ནི་སྦེ། ཏེ་སྦེ་ཏེ་ཨ་ནི་གི་སྐབས་ལུ་ཏེ་ད་ང་བཅས་ཀྱི་འབྲུག་ལུ་ཏེ་འབྱོན་བཟོཔ་ལེགས་ཤོམ་ཅིག་མིན་འདུག་མས། ད་ཨ་ནི་ཏེ་ལོ་རྒྱུས་གསུངས་གསུངསམ་ཨིན་པས། དཔལ་འབྲུག་པ་རིན་པོ་ཆེ་གིས་གཙང་མཁན་ཆེན་ལུ་ད་ང་ནཱ་ལུ་ཏེ་སྤུ་ན་ཁ་ཡང་མགོན་ཁང་ཅིག་གྲུབ། ཏེ་ཡར་སྤང་རི་ཟམ་པ་གི་མགོན་ཁང་འདི་ཚུ་ནང་ལུ་ཡང་ཏེ་སྐུ་བཞེངས་ལེ་ཤ་འབད་དགོཔ་འདུག། ཏེ་དེ་འབདཝ་ད་ལུ་ཏེ་ནཱ་འབྲུག་ལུ་ཏེ་ད་ལྷ་བཟོཔ་ཏེ་འཇིམ་བཟོ་ལེགས་ཤོམ་ཅིག་མི་ཐོབ་པས་ཟེརཝ་ད་ལུ། ཏེ་ཨ་ནཱ་ལས་སྦེ་ཏེ་ད་གཙང་མཁན་ཆེན་གྱིས་ཏེ་ད་ང་བཅས་ར་སྤྲུལ་སྐུ་རྫིང་ཟེར་མི་འདི་ཏེ་གནམ་མེད་ས་མེད་ཀྱི་འཇིམ་བཟོ་བའི་གི་མཁས་པ། དེ་ནང་ཏེ་ཉིད་ལས་ཁོ་རྗེ་བཙུན་བྱམས་པ་མགོན་པོ་གི་སྤྲུལ་པ་ཨིན་ཟེར། སྤྲུལ་སྐུ་རྫིང་གིས་བཞེངས་མི་གི་སྐུ་འདི་ཚུ་གི་དེ་ལས་ཏེ་གསུང་བྱོན་ནི། དེ་ལས་སྤྲུལ་སྐུ་རྫིང་གིས་བཞེངས་མི་གི་སྐུ་འདི་ཚུ་འབད་བ་ཅིན་ཏེ་ང་བཅས་ར་ག་ཅི་ལོ་རབ་གནས་འབད་མ་དགོཔ། མ་འོངས་པ་ནང་ལུ་གསུང་བྱོན་ནི། དེ་བཟུམ་སྦེ་ད་སྤྲུལ་སྐུ་རྫིང་ཁོ་ར་འདི་ལུ་ཁོ་རའི་གི་སྤྲུལ་སྐུ་འདི་ཏེ་ང་བཅས་ར་ཕར་ཧེང་ཕུ་ལས་འཇིམ་བཟོ་བའི་སློབ་དཔོན་ཕུར་རྒྱལ་ཟེར་མི་འདི་བརྩིཝ་མས། སློབ་དཔོན་ཕུར་རྒྱལ་ཟེར་མི་འདི་གིས་བཞེངས་མི་གི་སྐུ་འདི་ཚུ་ཡང་ད་ཨ་ནི་སྦེ་ཡོད་ཟེར་མས་པ་སྨོ། ད་ཨ་ནི་སྦེ་མས། ད་ཨ་ནེམ་ཅིག་ཡོད་པའི་གི་ལོ་རྒྱུས། ཏེ་དེ་སྤྲུལ་སྐུ་རྫིང་ཟེར་མི་འདི་མ་པ་བོདཔ་ཨིན་པས་ཁོ་ར། ཨིན་མས། སྤྲུལ་སྐུ་ཨིན་དོ་མས། དེ་ལས་ཧེ་མ་རོ་ཡར་བོད་ལུ་ཏེ་གཙང་སྡེ་སྲིད་གནམ་མེད་ས་མེད་ཀྱི་ཏེ་ཆབ་སྲིད་དར་ཏེ་སྡོད་པའི་སྐབས་ལུ་ཏེ་ད་རྒྱལ་བ་ཀརྨ་པ་ཏེ་ད་སྐུ་ཕྲེང་10པ་ཆོས་དབྱིངས་རྡོ་རྗེ་གི་འཇིམ་བཟོ་མ་པ་ཁོ། ད་ཨིན་ཏེ་འབད་ས་ཅིག་རུང་དེ་ལས་ཏེ་བོད་ཀྱི་གཙང་གི་སྡེ་སྲིད་འདི་ཉམས་རུང་བོད་གཞུང་དགའ་ལྡན་ཕོ་བྲང་གི་དབང་དུ་འགྱོ་བ་ལས་ཏེ་རྒྱལ་བ་ཀརྨ་པ་སྐུ་ཕྲེང་10པ་ཏེ་ཆོས་དབྱིངས་རྡོ་རྗེ་ཁོ་ར་ཡང་དེ་ལས་ཏེ་ང་བཅས་ར་ཧེ་མ་ནཱ་འབྲུག་དང་གཅིག་ཁར་སྟབས་མ་བདེཝ། དེ་ལས་ཡར་བོད་ཀྱི་ཏེ་བསྟན་སྲིད་ཀྱི་འཕོ་འགྱུར་ལས་བརྟེན་ཏེ་རོགས་དགེ་ལུགས་པ་གི་དབང་དུ་འོང་མི་སྒང་ལས་དེ་ལས་ཏེ་ད་རྒྱལ་བ་གོང་ས་ལྔ་པའི་གི་ཕྱོགས་འདི་ཚུ་གིས་འབད་བ་ཅིན་ག་དེ་སྦེ་སླབ་མས་ཟེར་བ་ཅིན་ཏེ་ཀརྨ་པ་10པ་ཆོས་དབྱིངས་རྡོ་རྗེ་འདི་དེ་ལས་ཏེ་ཁོང་གི་ཁ་ཐུག་ལས་སྦེ་འདྲེ་འདྲེཝ་བཟུམ་ཅིག་སྦེ་ཏེ་ལོ་རྒྱུས་ཨ་ནི་སྦེ་སླབ་ནི་འདུག་པ། ཏེ་རྒྱལ་བ་གོང་ས་ལྔ་པ་གིས་དེ་ལས་ཏེ་དཔལ་རྡོ་རྗེ་འཇིགས་བྱེད་ཀྱི་བསྙེན་པ་གནང་། ཏེ་རྡོ་རྗེ་འཇིགས་བྱེད་ཀྱི་བསྙེན་པ་གནང་སྟེ་འབདཝ་ད་ལུ་དེ་ལས་ཏེ་རྒྱལ་བ་ཀརྨ་པ་ཡང་རོགས་སྤྱན་རས་གཟིགས་ཀྱི་སྤྲུལ་པ་སྦེ་ཏེ་བོད་ལུ་འོང་སྟེ་གི་སྦེ་ཧ་ལམ་ཏེ་སྡེ་སྲིད་གཙང་པ་ཟེར་ར་རུང་ཏེ་སྡེ་སྲིད་གཙང་པའི་གི་དབུ་བླ་འདི་ཁོ་འབད་ནི་འདི་གིས་དེ་ལས་ཏེ་ཁོང་གཉིས་ཐུགས་འགྲན་ད་ལུ་དེ་ལས་ཏེ་རྒྱལ་བ་ཀརྨ་པ་གིས་ཏེ་ཡར་ཚེས་15གི་ཟླཝ་ཤརཝ་ད་ལུ་ཟླཝ་གི་སྦུག་ལས་མར་སྦེ་ཏེ་ཞལ་ཨ་ནི་སྦེ་སྟོན་སྟོནམ་ཨིན་ཟེར་ཏེ་ལོ་རྒྱུས་ཨིན་མས་ལགས། ད་ཨ་ནི་སྦེ་སྟོན་སྡོད་པ་ར་དེ་ལས་ཏེ་ཨ་ནི་ལས་ཏེ་ག་ཅི་ལོ་རྒྱལ་བ་གོང་ས་ལྔ་པ་གིས་རྡོ་རྗེ་འཇིགས་བྱེད་ཀྱི་སྐུ་རུ་བཞེངས་ཏེ་གི་སྦེ་ཏེ་ཟླཝ་འདི་ཨ་ནི་འཇིགས་བྱེད་ཀྱི་རྭཝ་གཡས་གཡོན་གཉིས་ཀྱི་བར་ན་སྐུ་བཙུགས། ཏེ་ཨ་ནི་སྦེ་ཏེ་རྒྱ་མཚོ་གི་ཕ་མཐའ་ལུ་བསྐྲད་པའི་གི་ལོ་རྒྱུས། ད་དེ་ཚུ་མི་གི་ལོ་རྒྱུས་སྦེ་ཨིན་པས། ཏེ་ཡིག་ཆ་ཚད་ལྡན་ནང་ལུ་ག་ནི་ཡང་མ་མཇལ་ལགས། ད་ཨ་ནི་སྦེ་ཏེ་ད་ཨ་ནི་གི་སྐབས་ལུ་ཏེ་ཀརྨ་པ་10པ་ཆོས་དབྱིངས་རྡོ་རྗེ་ཏེ་ཧེ་མ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་བུ་དང་གཅིག་ཁར་ཐུགས་མཐུན་ཏོག་ཏོ་ཅིག་མེད། ཏེ་ཁོ་ར་གིས་ཡར་ལས་མར་ཞུ་ཡིག་ཕུལཝ་ད་ལུ་ཏེ་ཞྭ་མཐོན་མཐིང་གི་ཅོད་པན་འཛིན་པ་བཅུ་ཡི། གྲངས་སུ་འདྲེན་པ་ཡི་བླ་མ་ང་། ལ་ར་སྐྱེ་བ་འདི་ཁའི་ཐ་མ་ཡིན་ཟེར། ཏེ་ཁོ་ལུ་བོད་ལུ་གནམ་མེད་ས་མེད་ཕྱིའུ་ཐོན་ཐུགས་སྐྱིད་ཏོག་ཏོ་མེད་པར་ཏེ་ད་ཁོ་རའི་གི་ཀརྨ་པ་གི་སྐུ་ཕྲེང་འདི་ཁོ་གིས་རྫོགསཔ་ཨིན་ཟེར་གྱི་ལོ་རྒྱུས་འདི་ཚུ་ཞུ་ཡིག་ནང་དཔལ་འབྲུག་པ་རིན་པོ་ཆེ་ལུ་ཕུལ། དཔལ་འབྲུག་པ་རིན་པོ་ཆེ་གིས་ཏེ་ད་ནཱ་ལས་ཡར་ད་དེ་སྦེ་མཛད་མ་ད་ཟེར་འཕགས་པ་བཅུ་གཅིག་ཞལ་གྱི་ཏེ་ཁོ་རའི་གི་ཕྱག་བཟོ་གི་འདི་ཚུ་ལག་རྟགས་ཕུལ། ཏེ་ད་སླར་ཡང་ཏེ་སེམས་ཅན་གྱི་དོན་དག་ལུ་ཏེ་ད་ཀརྨ་པའི་གི་སྐུ་ཕྲེང་མཇུག་མ་བསྡུ་བར་བྱོན་དགོ་པའི་གསོལ་བ་བཏབ་སྟེ་གི་ཡོདཔ་ཏེ་སྨོ། ཏེ་ཨིན་རུང་ཡང་བོད་ལུ་རུང་ཏེ་དགེ་ལུགས་དང་སོག་པོ་གི་དམག་འདི་དམག་གི་དབང་འདི་འོང་མི་སྒང་ལས་དེ་ལས་ཏེ་ཀརྨ་པ་10པ་ཏེ་ཡར་བཞུགས་ཧུ་མ་བདེ་བར་ཏེ་ཡར་འཇང་ས་དམ་གྱི་ཁ་ཐུག་ལུ་ཏེ་བྱོན་ཏེ་གི་སྦེ་ཏེ་བཞུགས་ཏེ། འཇང་ས་དམ་ཟེར་བ་ཅིན་ང་བལྟ་བ་ཅིན་ད་རེས་ནངས་པ་ཡར་ཏེ་སོག་པོ་དང་དེ་ཚུ་གི་ནང་ལས་ཡར་འབད་དགོ་ལས་ལེ་ཤ་ཡོདཔ་ཏེ། ག་ཅི་ལོ་ཨུ་བྷ་ཀི་སི་ཏཱན་ལོ་ཀ་ཛ་ཀི་སི་ཏཱན་ལོ་ཟེར་ལེ་ཤ་འདུག་པ། ཨ་ནི་ཚུ་ནང་ལས་འོང་ནི་མས། ཏེ་ད་ཨ་ནི་འདི་ཚུ་ནང་ལས་འོང་ནི་མས་ལགས། ཏེ་འཇང་པོ་ག་ཅི་ལོ་ཏེ་ཧེ་མ་གེ་སར་གྱི་དམག་རྐྱབ་པའི་གི་སྐབས་ལུ་ཡར་ལས་ཨིན་མས་པ་ཏེ་སྨོ་ཤིག། ད་ཨ་ནི་སྦེ་འབད་འབད་ད་ཁོ་ཏེ་ད་མར་བཞུགས་ཧུ་མ་བདེ་བར་ཏེ་ཡར་རུང་འཇང་གི་གཡུས་ཁ་ལས་ཡར་ཏེ་བྱོག་སྟེ་གི་བྱོན་བཞུགས། ཏེ་ཨ་ནི་སྦེ་ཏེ་དེའི་སྐབས་ལུ་ཆོས་ལུགས་ཀྱི་ནང་ལས་ཏེ་གཙོ་བོ་ང་བཅས་ར་ ཏེ་ཀམ་ཚང་བཀའ་བརྒྱུད་འདི་ཚུ་ཨ་ཙི་ཙི་གནམ་མེད་ས་མེད་ཀྱི་ཏེ་དཀའ་ངལ་ཐོན་ཏེ་སྡོད་པའི་ནམ་དུས་མས་པ། ད་ཨ་ནི་སྦེ་འབད་འབད་ད་ཨ་ནི་ཏེ་སྤྲུལ་སྐུ་རྫིང་འདི་ཏེ་ཡོད་པའི་གི་ལོ་རྒྱུས་ཞུ་ད། ཏེ་དེ་འབད་བ་ཅིན་འདི་ལེགས་ཤོམ་མས། ཏེ་ང་ནཱ་གནམ་མེད་ས་མེད་ཀྱི་ད་རེས་ནངས་པ་ཏེ་ད་གཙུག་ལག་ཁང་དང་གྲྭ་ས་འདི་ཚུ་གསརཔ་བཞེངས་འབདཝ་ད་དེ་ནང་ལུ་ཁག་ཆེ་ཤོས་འདི་སྐུ་གསུང་ཐུགས་ཀྱི་རྟེན་ཨིན་པས། ཏེ་ད་བྱིན་རླབས་ལེགས་ཤོམ་ཅིག་ཡོད་པ་ཅིན་ཟེར། ཏེ་ནཱ་ལས་ཡར་དཔལ་འབྲུག་པ་རིན་པོ་ཆེ་གིས་ཏེ་བཀའ་ཤོག་ནང་སྤྲུལ་སྐུ་རྫིང་ནཱ་བྱོན་དགོ་པས་ཟེརཝ་ད་ཏེ་སྤྲུལ་སྐུ་རྫིང་འདི་ཧེ་མ་ལས་ར་དེ་ལས་ཏེ་ག་ཅི་ལོ་ང་བཅས་ར་རོགས་གཙང་མཁན་ཆེན་དང་གཅིག་ཁར་ཐུགས་མཐུན་ཏོག་ཏོ་ཡོད་དོ་མས་པ། ཏེ་ཨ་ནི་སྦེ་འདི་འབད་ནི་འདི་གིས་ཏེ་སྤྲུལ་སྐུ་རྫིང་ཡང་ཏེ་དེ་ཁོ་ལས་ཡར་བོད་ལུ་སྟབས་མ་བདེཝ་ཐོན། ཀརྨ་པ་ནི་མ་བཞུགས་པར་བྱོན་སོང་། ཏེ་ད་ཧ་ལམ་ཏེ་བྱམས་མེད་པའི་བྱི་ཅུང་དགུ་རེ་རེ་ཆུ་མེད་པའི་ད་རོ་ལྕགས་ཧྲ་ཧྲ་ཟེར་མི་འདི་འོང་མས། ཨ་ནི་ས་ཆོས་བཞུགས་ཀྱི་བར་ན་ཀོ་ལུ་ཏེ་ད་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ཡང་ནཱ་འབྲུག་ལུ་བྱོན། ཨ་ནི་སྦེ་ཏེ་དགའ་ཏོག་ཏོ་སྦེ་བཞུགས་ནུག་ཟེར་ལོ་རྒྱུས་འདི་ཚུ་གོ། ཏེ་ཁོང་ར་གཉིས་ཐུགས་མཐུན་ཏོག་ཏོ། དེའི་ཁར་ལུ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་བཀའ་ཤོག་ལྷོད་པའི་སྒང་ལས་ཏེ་ཁོ་ཕྲང་ཕྲང་ར་ཏེ་ས་ནང་དེ་སྦེ་འབད་བ་ཅིན་ཉིནམ་ནངས་པ་ཟེར་ད་རིས་ད་རིས་ཟེར་ད་ལྟོ་ར་བཅར་ཆོག་ཆོག་ཨིན་ཟེར་ཏེ་ཡར་ལས་མར་སྦེ་ཏེ་ད་ནཱ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་ཏེ་ཨ་ནི་སྦེ་བཅར་བར་འོང་ནུག་པ། ཏེ་འོང་འབད་ཞིནམ་ལས་ཏེ་ཨ་ནཱ་ལས་སྦེ་ཏེ་མགོན་ཁང་ནང་གི་སྐུ་རྟེན་འདི་ཚུ་ཆ་ར་བཞེངས་ནི་གི་འགོ་བཙུགསཔ་ད་ལུ་ཏེ་དང་པ་ར་ཏེ་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་ཏེ་ཡེ་ཤེས་མགོན་པོ་གི་ཕྱག་མཚན་ཨིན་ཟེར་ཏེ་མི་13དང་རྟ་13མི་རྟ་13དུས་གཅིག་ལུ་ཏེ་བསད་བསད་པའི་གི་དུས་གཅིག་ལུ་བསྒྲལ་བསྒྲལ་གྱི་ཏེ་རལ་གྲི་ཅིག་ང་བཅས་འབད་བ་ཅིན་དཔའ་རྟགས་ཅིག་ཏེ་དེ་ལས་ཏེ་དབུས་པ་ཏེ་དངུལ་གྱི་གྲི་དེ་གུ་ལུ་གསེར་ཚ་གིས་སྦེ་ཏེ་གསེར་བཏང་ཕུལ་ཅིག་ཏེ་དཔལ་འབྲུག་པ་རིན་པོ་ཆེ་ལུ་ཕུལཝ་ད་ལུ་ཏེ་གནམ་མེད་ས་མེད་རྟེན་འབྲེལ་ལེགས་ཤོམ་མས་པ། ཏེ་ད་ང་བཅས་ཨ་ནི་མགོན་ཁང་འདི་ཚུ་སྒྲུབ་པའི་གི་སྐབས་ལུ་ད་ཨ་ནི་ལས་ཏེ་ད་དྲག་པོ་ཕྲིན་ལས་ཐོགས་མེད་དུ་འགྲུབ་པའི་གི་རྟེན་འབྲེལ་བཟང་ཡི་ཟེར། དེ་ལས་ད་དཔལ་འབྲུག་པ་རིན་པོ་ཆེ་ཐུགས་མཉེས་ཏེ་གི་སྦེ་ཏེ་དེ་ལས་མར་ནཱ་ལས་མར་ཏེ་ང་བཅས་ར་མགོན་ཁང་ནང་སྒྲུབ་དགོ་པའི་གི་བཅའ་གཞི་མགོན་པོའི་གི་སྲོག་འཁོར་ད་ཨ་ནི་འདི་ཚུ་དང་དེ་བཟུམ་སྦེ་དེ་ལས་ཏེ་གྲི་སྙིང་བཅའ་ཐབས་དེ་ལས་ཨ་ནི་འདི་ཚུ་ཆ་མཉམ་ར་ཏེ་ལེགས་ཤོམ་སྦེ་ཏེ་མ་ཐུབ་ཐུབ་སྦེ་སྒྲུབ་སྦེ་སྦེ། དེ་ལས་ཨ་ནི་མགོན་པོའི་གི་གསུང་ཆོས་ཅིག་གནང་མི་གི་སྐབས་ལུ་ཏེ་མར་ང་བཅས་ར་ལས་མགོན་བྱ་རོག་གདོང་ཅན་གྱི་བསྟོད་པ་དཔལ་ལྡན་མགོན་པོ་ཟེར་མི་ཅིག་ཡོད་པ་ལགས། ད་ཨ་ནི་གི་ནང་ལུ་ཏེ་ད་བར་ཐག་གུ་ལུ་ལྷོདཔ་ད་ལུ་ཚར་གཅིག་དེ་ལས་ཏེ་གནམ་མེད་ས་མེད་དཔལ་འབྲུག་པ་རིན་པོ་ཆེ་གསུང་ཆོས་འདི་ཁོ་ར་གིས་གནང་དོ་མས། ཨ་ནཱ་ལས་ཏེ་རོལམོ་རྫོགས་ནི་མེདཔ་ཅིག་རྐྱབ། ཁོ་ར་སྤྱན་འདི་ཡང་ནམ་མཁའ་ལུ་ཨ་ནི་སྦེ་ལྟ་སྟངས་སྦེ་གཟིགས་སྦེ། ཏེ་དེ་ནང་ལས་ཕྱག་ཞུ་མི་ཆོག་སྐབས་སུ་ཝའི་ད་ད་རེས་ག་ཅི་འབད་འབད་ན་སྨོ། ང་བཅས་རིན་པོ་ཆེ་གིས་རོལམོ་གྱངས་ཁ་ཟེར་བ་མིན་ནུག་མར་ཕབ་ནི་ཟེར་བ་མིན་ནུག་ཟེར་དོ། ད་ཨ་ནཱ་ལུ་ཏེ་ལས་མགོན་བྱ་རོག་གདོང་ཅན་གྱིས་ཏེ་ཨ་ནཱ་ལུ་མི་ཅིག་འཁྱིད་འོང་མི་ཤེས་ལས། དེ་ལས་ཏེ་འཆམ་རྐྱབ། ཏེ་ཨ་ནཱ་ལུ་འཆམ་དང་འཁྲིལ་ཏེ་ཨ་ནི་མི་འདི་བསྒྲལ། ཏེ་ཨ་ནི་སྦེ་འབད་ཡི་གི་མཐོང་སྣང་བྱུང་ཡི་ཟེར་མས་པ། ཏེ་དེའི་ནངས་པ་འབདཝ་ད་ལུ་ཏེ་ཡར་མགོན་གྱི་ཕྱོགས་ལུ་ཏེ་ད་ང་བཅས་ར་རི་བོ་དགེ་ལྡན་པའི་གི་དམག་དཔོན་ཅིག་ཏེ་ད་ང་བཅས་ར་གི་ནཱ་ལྷོ་པའི་གི་དམག་གིས་བསད་དེ་གི་སྦེ་ཏེ་ཨ་ནི་དམག་དཔོན་འདི་བསྒྲལ་འགྱོ་གི་ཏེ་དེ་ལས་གྱི་ཏེ་ཁོ་རའི་གི་ཨ་ནི་འདི་ཚུ་ཅ་ལ་འདི་ཚུ་ཆ་མཉམ་ར་གཏམ་སྙན་དང་བཅས་པའི་མར་ཏེ་དཔལ་འབྲུག་པ་རིན་པོ་ཆེ་ལུ་ཏེ་ཕུལ་བར་འོངམ་ད་ལུ་ད་ཨ་ནི་གོ་མགོན་པོའི་གི་རྟེན་རྫས་སྒྲུབ་དཀའ་མི་ང་བཅས་ར་ཨ་ཙི་ཏེ་ཐོབ་མི་ལཱ་ཁག་ཡོད་མི་འདི་ཚུ་ཡང་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་གིས་གསུངས་མི་ཟེར་མས། ད་ཨ་ནི་འདི་ཚུ་ང་གིས་ང་བཅས་ར་ནཱ་ད་མགོན་པོའི་གི་རྟེན་རྫས་བཅའ་གཞི་ཏེ་སྒྲུབ་སྟེ་ལུ་ལཱ་ཁག་ཡོད་མི་འདི་ཚུ་ཏེ་ང་བཅས་ར་མི་གིས་འཚོལ་ནི་ལཱ་ཁག་ཡོད་མི་འདི་ཚུ་ཏེ་ལས་མགོན་བྱ་རོག་གདོང་ཅན་ལུ་ཏེ་བཅོལ་ཏེ་གི་སྦེ་ཁོ་གིས་སྒྲུབ་པར་འོང་མི་ཨིན་ཟེར། ད་ཨ་ནི་ལས་འབད་འབད་ཏེ་མར་སྤུ་ན་ཁ་གི་མགོན་ཁང་ང་བཅས་ར་ཏེ་ད་མ་ཐུབ་ཐུབ་སྦེ་སྒྲུབ། དཔལ་ཡེ་ཤེས་མགོན་པོ་གི་ཐུགས་གསུང་སྐུ་ཡི་ལྷ་ཚོགས་སྣང་སྲིད་དམ་ཆོས་རྒྱ་མཚོ་གི་དཀྱིལ་འཁོར་མ་ཚང་བ་མེད་པ་སྦེ་ཧེ་མ་རྒྱ་བོད་ག་ཏེ་ལས་མ་གྲགས་པའི་མགོན་ཁང་ཏེ་ཆེན་པོ་འདི་ཏེ་དེ་སྦེ་གྲུབ། ད་ཨ་ནི་གྲུབ་པའི་གི་སྐབས་ལུ་ཏེ་མགོན་པོ་གི་གཙོ་བོ་ཏེ་སྐུ་འདི་ཏེ་ཡར་མགོན་ཁང་ནང་ལུ་བཙུགས་པའི་སྐབས་ལུ་གནམ་མེད་ས་མེད་ཀྱི་ཏེ་ད་ནམ་མཁའ་ལས་སྒྲ་དེ་ལས་ཏེ་ས་ཡོམ་རྐྱབ་སྟེ་ཨ་ནི་སྦེ་མ་འདྲཝ་བྱུང་། ཏེ་ལྷག་པར་དུ་ཏེ་དཔལ་འབྲུག་པ་རིན་པོ་ཆེ་ཐུགས་མཉེས། དེ་ཅིག་ར་ཨིན་ཟེར་གསུངས་མི་ཟེར་མས་པ། ཏེ་ད་ཐུགས་དགྱེས་ཚོར་ཆེན་པོ་གི་སྒོ་ལས་སྦེ་འབད་ཞིནམ་ལས་དེ་ལས་ཏེ་སྤུ་ན་ཁ་གི་མགོན་ཁང་འདི་གྲུབ། དེ་ལས་རབ་གནས་དགའ་སྟོན་འདི་ཚུ་ཡང་ཉིན་ཞག་མང་པོ་གི་བར་དུ་ལུ་ད་ཨ་ནི་སྦེ་ཏེ་ད་གནང་མི་གི་ལོ་རྒྱུས་ཨིན་པས་ལགས། སྤུ་ན་ཁ་གི་མགོན་ཁང་འདི་གནམ་མེད་ས་མེད་ཀྱི་བྱིན་རླབས་ཆེ་དྲགས་ཨིན་མི་འདི་ཨ་ནི་ཨིན་པས། ད་ཨ་ནི་སྦེ་འབད་འབད་ཏེ་དེ་ལས་ཏེ་སྤུ་ན་ཁ་གི་མགོན་ཁང་འདི་གྲུབ་སོང་ནུག་ལགས། ད་ཨ་ནི་སྦེ་གྲུབ་ཅི་བར་ན་ཁོ་ལུ་ད་སྤྱི་ལོ་1643ལུ་ཨིན་མས་སྨོ་ཤ། ཨ་ནེམ་ཅིག་ཁ་ལས་དེ་ལས་ད་ཧེ་མ་སྡེ་སྲིད་གཙང་པའི་གི་དམག་འདི་ཏེ་ཆ་མཉམ་ར་སྔ་དྲགས་ཐལ་བར་བརླག་ཚར་ཡི། ད་ད་དྲག་ཏེ་རི་བོ་དགེ་ལྡན་པའི་གི་ཏེ་དམག་མར་ལས་ཡར་ལངམ་འོང་མས་ལགས། དམག་སྔ་དྲགས་དར་བ་བདུད་དུ་བསླུ་བ་ཟེར། དེ་ལས་ད་དྲག་སེམས་པ་ཕྱེ་མར་འཐག་པ་ཟེར། ཏེ་ད་ཨ་ནི་འབདཝ་ད་ལུ་ཏེ་ད་དྲག་དངོས་སུ་ལངས་ཏེ་གི་ཏེ་འོང་མི་ག་ལས་ཏེ་ད་ཏེ་ཡར་བོད་ཀྱི་སྡེ་སྲིད་ནང་སོ་ཨ་འུ་དང་སོག་པོ་གི་རྒྱལ་གུ་ཤྲི་ཁཱན་གཉིས་ཀྱིས་ཧེ་མ་ལས་ཏེ་ད་ལྷོ་འབྲུག་གི་རྒྱལ་ཁབ་འདི་ཏེ་ཁོང་གི་དབང་ལུ་བཙུགས་ནི་གི་རེ་བ་ཡོད་པའི་གི་ཁར་ལུ་ཏེ་ལྷག་པར་དུ་ཡར་བོད་ལུ་ནཱ་ལས་ཡར་གནས་གཞི་ཐོན་འགྱོ་མི་གི་ལྷ་པ་དང་གནས་རྙིང་པ་འདི་ཚུ་གིས་ཏེ་ལོག་ཅི་ལོག་ཅི་ར་གཉེན་གྲོགས་ག་དེམ་ཅིག་སྦེ་ཏེ་ང་བཅས་མར་ལུ་ང་བཅས་ཀྱི་ཆོས་གཞིས་འདི་ཚུ་ལོག་ཐོབ་པ་ཅིན་ཏེ་ནཱ་གི་མངའ་འོག་ལུ་ཨིན་ཟེར་ཨིན་མས། ད་ ད་ཨ་ནི་སྦེ་འབད་འབདཝ་ལས་ཏེ་ཁོང་གཉིས་དེ་ལས་ཏེ་དེ་གུ་ཏེ་ཁོང་གཉིས་དམག་རྐྱབ་སྟེ་ར་རྒྱལ་ཏེ་འོངམ་མས་པ། ཏེ་ཁོང་གཉིས་ཁ་འཐབ་ཨིན་མས་ཡ། ཁམས་ལས་མར་ར་ཆ་མཉམ་ར་དབང་དུ་བསྡུ། ད་གཙང་ལས་ཅིག་གུ་མཇུག་བསྡུ་སྟེ་ཏེ་གཙང་གི་དམག་ལས་མཇུག་བསྡུཝ་སྨོ་ཏེ། ད་ཨ་ནི་སྦེ་འབད་ཡི་གི་ཏེ་ཁོང་དེ་ཚུ་གིས་འདི་ང་བཅས་ག་ཅི་འབད་ཚུགས་ཟེར། དེ་ལས་ལྷག་པར་དུ་ང་བཅས་ནཱ་ལས་དཔལ་འབྲུག་པ་རིན་པོ་ཆེ་གི་བཀའ་ཤོག་གི་ལན་འདི་མཐོང་མི་གུ་ལས་ཏེ་ཁོང་འབད་མ་ཚུགས་པར་མར་ཁུ་ནང་ཆུ་ཡར་ཡར་སོང་མས། ཝ་ཁོ་རེ་ཁོ་གིས་དེ་སྦེ་སླབ་མས་ག་ཟེར་ཏེ། ད་ཨ་ནི་སྦེ་འབད། དེ་ལས་ཏེ་ཁོང་ར་ཏེ་ཧེ་མ་ལས་ཏེ་དམག་ཆ་མཉམ་ལས་རྒྱལ་ཁ་ཐོབ་སྡོད་སྡོད་པའི་གི་ཏེ་ད་ང་རྒྱལ་དང་དཔའ་ཉམས་ཡོད་པའི་ཁར་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་ནཱ་ལས་ཡར་ཁོང་ལུ་ཏེ་ཉམས་ཚད་ག་ནི་ཡང་མེད་པར་ཨིན་མས། ལན་འདི་ཚུ་མ་བཏུབ་བཏུབ་སྦེ་ད་ཨ་ནི་སྦེ་འབདཝ་ལས་ཏེ་ལྷག་གནམ་མེད་ས་མེད་ཀྱི་ཏེ་ཁོང་གཉིས་ནང་སོ་ཨའུ་དང་ཏེ་ད་སོག་པོ་གི་རྒྱལཔོ་གུ་ཤྲི་ཁཱན་འདི་ཚུ་ང་རྒྱལ་ལངས་ཤིག་ཟེར། ང་བཅས་ཨ་ནེམ་ཅིག་ཏེ་དམག་རྐྱབ་ཕམ་ཟེར། བོད་ཁྲི་སྐོར་13ཟེར་མི་འདི་ང་བཅས་འོག་ལུ་བཙུགས་ཚུགས་པ། ཨ་མི་ནང་གི་ལྷོ་ལུངམ་ཆུང་ཀུ་ཅིག་འདི་གིས་ང་བཅས་ལུ་རྒྱལཝ་མས་ག་ཟེར་ཏེ། པ་ཟེར་ཏེ་གནམ་མེད་ས་མེད་ཨ་ནི་སྦེ། དེ་ལས་ཏེ་དེའི་ཁར་ལུ་ཏེ་བླམ་ལྷ་བདག་གནས་རྙིང་པའི་གདུང་བརྒྱུད་འདི་ཚུ་གིས་ཏེ་རོགས་ཡང་ཨ་ཙི་ཙི་ཡང་ཅེ་རི་མ་བཏང་བར་སྡོདཔ་ད་ར་ཡར་ཞབས་སར་བཅར། ཏེ་མར་གྱི་འདི་ཅིག་ཟེར། ད་ཨ་ནི་སྦེ་འབད་འབདཝ་ལས་དེ་ལས་སྦེ་ཏེ་ཁོང་སྡེ་སྲིད་བསོད་ནམས་ཆོས་འཕེལ་དང་ཏེ་སོག་རྒྱལ་བསྟན་འཛིན་ཆོས་རྒྱལ་མས་སྨོ། ཏེ་ད་ཨ་ནི་མིང་གཅིག་ཨིན་སྨ་རེ། ཏེ་ནང་སོ་ཨའུ་ཟེར་མི་འདི་སྡེ་སྲིད་བསོད་ནམས་ཆོས་འཕེལ་མས། ཏེ་སོག་རྒྱལ་བསྟན་འཛིན་ཆོས་རྒྱལ་ཟེར་མི་འདི་ཏེ་སོག་པོ་གི་རྒྱལཔོ་གུ་ཤྲི་ཁཱན་ཨིན་མས། ད་ཨ་ནི་གཉིས་ཁ་བསྡོམས་ཏེ་གིས་སྦེ་ཏེ་དེ་ལས་དམག་གི་འགོ་བདག་འདི་ཏེ་ཁོང་ར་གི་ཡར་ལས་ནང་སོ་དངོས་གྲུབ་ཟེར་མི་འདི་ནང་སོ་ཟེར་མི་འདི་ཕྱག་མཛོདཔ་མས་པ། དེ་ལས་དེ་གུ་ལུ་འབྲོང་རྩེ་ནས་དེ་ལས་བདུད་འབྱུང་གནས། ད་ཨ་ནི་འདི་ཚུ་ད་དམག་དཔོན་དང་མདའ་དཔོན་ལོ་ཟེར་ལེ་ཤ་འདུག་པ། ད་རེས་ང་བཅས་ར་ནཱ་དམག་མི་ནང་ཡར་ལས་མར་ཏེ་ཇེ་ནེ་རལ་ལོ། དེ་ལས་ལོ་བི་གེ་ཌར་ལོ། དེ་ལས་སྦེ་མར་ཀོར་ནལ་ལོ། དེ་ལས་སྦེ་མར་ག་ཅི་ལོ་མེ་ཇར་ལོ་ཟེར་འགྱོ་ནི་འདུག་མེན་ན། ཨ་ནི་བཟུམ་སྦེ་ཏེ་ཡར་ལས་མར་ཏེ་ད་དམག་དཔོན་དང་ལྡིང་དཔོན་དེ་ཚེ་ད་ང་དྲག་ཙང་ཙ་ར་དེ་ལས་ཏེ་གཅིག་ཁར་དམག་ཏེ་ཀྲིག། དེ་ལས་ཏེ་བོད་གཞུང་དགའ་ལྡན་ཕོ་བྲང་པ་གིས་ཏེ་ཡར་ལས་མར་སོག་པོ་གི་དམག་བོད་པའི་གི་དམག་ཆ་མཉམ་ཏེ་ད་དམག་ཐེངས་དང་པ་འདི་སྤྱི་ལོ་འབད་བ་ཅིན་1644། གནམ་ལོ་འབད་བ་ཅིན་ཤིང་སྤྲེལ་གྱི་ལོ་ལུ་ཏེ་ཕག་རི་ལས་མར་སྦེ་བརྒྱུད་དེ་ཏེ་ཕག་རི་ཁ་ཐུག་ལས་མར་བཙུགས་ད་ཡི་ཟེར་མས་པ་ལགས། ཏེ་དེ་ཁར་ལུ་ནཱ་ལུ་རུང་ང་བཅས་ར་ནཱ་དམག་རྐྱབ་ནི་གི་ཕྱི་ཧེ་ག་ནི་མིན་ནུག། ཏེ་མ་པ་དོགས་པ་འདི་འདུག། ད་དེ་ཚུ་གིས་དགའཝ་སྐྱིདཔ་ཅིག་སྦེ་འདི་སྡོད་མི་ཏེ་ནོ་ཧེ་མ་ལས་གྲ་སྒྲིག་འདི་ཏིག་ཏིག་སྦེ་འདུག་པ་སྨོ་ཤིག། ཨིན་རུང་ཏེ་ད་མ་པ་ར་ཡར་བོད་ལུ་དམག་རྐྱབ་པར་འགྱོ་ནི་ལོ། ཏེ་ང་བཅས་ནཱ་ལས་ཏེ་ཆེད་དུ་སྦེ་དཔལ་འབྲུག་པ་རིན་པོ་ཆེ་གིས་དམག་རྐྱབ་པར་ག་ཏེ་མ་གསུངས་མས། ཏེ་ད་རྐྱབ་དགོ་མི་འདི་ནཱ་ཏེ་རང་གི་རྒྱལ་ཁབ་ནང་རོགས་ཀྱིས་འཛུལ་འོང་སྟེ་གཙང་བཏང་སྡོད་མ་བཏུབ་ད་ལུ་ཏེ་དེ་གི་བྱང་ཤེས་བློ་ཁོག་མ་གཏོགས་ཅིག་གུ་གཞན་ག་ཏེ་ཏེ་བྱང་ཤེས་མ་ཚོད་ཏེ་དེ་མེན་མ་པས། ད་ཨ་ནེམ་ཅིག་གི་བར་ན་ཁོ་ལུ་དེ་སྒང་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་རུང་རྙིང་མ་གི་ཆོས་ལུ་གནམ་མེད་ས་མེད་ཀྱི་ཏེ་ཐུགས་དད་པ་ཆེན་པོ་ལྷག་པར་དུ་ཨོ་རྒྱན་གུ་རུ་རིན་པོ་ཆེ་དང་གི་སྤྲུལ་པ་མས། ཨོ་རྒྱན་གུ་རུ་རིན་པོ་ཆེ་སྐུ་དངོས་ཨིན་པས་པ། ཏེ་ང་བཅས་ར་ཨ་ནི་སྦེ་འབད་ནི་འདི་གིས་དེ་ལས་ཏེ་ཁོ་གསང་སྔགས་རྙིང་མའི་གི་ཆོས་འདི་ད་པད་གླིང་གི་ཆོས་སྐོར་འདི་ཚུ་ཏེ་ཆ་མཉམ་ར་གསན་ཚར་ཡི་སྨོ་ཤིག། དེ་ལས་གཞན་བླ་མ་དགོངས་འདུས་ཀྱི་ཆོས་སྐོར་འདི་ཚུ་ཏེ་གསན་ནི་གི་ཐུགས་བཞེད་ཡོད་པས་པས། ཏེ་ཧེ་མ་ང་བཅས་ར་འབྲུག་ཆེན་གོང་མ་རྒྱལ་དབང་རྗེ་གི་སྐབས་ལས་ཏེ་རྫོགས་ཆེན་པདྨ་སྙིང་ཐིག་ཟེར་ཨོ་རྒྱན་གུ་རུ་རིན་པོ་ཆེ་དང་ཞལ་མཇལ། རྫོགས་ཆེན་པདྨ་སྙིང་ཐིག་གི་བཀའ་བབས་ཏེ་གི་སྦེ་ཡོད། དེ་བཟུམ་སྦེ་ཏེ་ཀུན་མཁྱེན་པདྨ་དཀར་པོ་གི་སྐབས་ལས་ཏེ་གུ་རུ་དྲག་པོ་ཕུར་ཤམ་ཅན་ཟེར་ད་རེས་ནངས་པ་ང་བཅས་ར་ལྟ་བུ་ན་བུ་བཏང་མི་གི་དྲག་དམར་དང་ཨ་ནི་འདི་ཚུ་གི་བཀའ་བབས་ཏེ་ད་ཨ་ནི་སྦེ་ཡོད། ཏེ་དཔལ་འབྲུག་པ་རིན་པོ་ཆེ་ཁོ་ར་ལུ་ཡང་ཏེ་ད་གུ་རུ་ཞི་དྲག་གཉིས་ཆ་ར་གི་ཞལ་གཟིགས། དེ་ལས་ཏེ་མ་འོངས་ལུང་བསྟན་འདི་ཚུ་ཨོ་རྒྱན་གུ་རུ་རིན་པོ་ཆེ་གིས་ཡང་ནས་ཡང་དུ་གནང་། ཏེ་ང་བཅས་ཀྱི་ལྷོ་ལུངམ་འདི་དབང་བསྒྱུར་མི་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་གི་སྦེ་ཏེ་ད་ངག་གི་མིང་ཅན་དྲག་སྔགས་སྒྲུབ་པ་འདི་ཏེ་དེ་ལས་ག་ཅི་ལོ་མུན་ཁྲོད་བཟུང་ནས་ལྷོ་འབྲུག་སྲོས་སུ་གྱུར་ཟེར་ད་ཏེ་ལུང་བསྟན་ལེ་ཤ་ཅིག་ཡོད་པ་ཏེ་སྨོ། ད་ཨ་ནི་ལས་བརྟེན་ཏེ་གི་སྦེ་ཏེ་ང་བཅས་ར་དགོངས་འདུས་ཀྱི་ཆོས་སྐོར་འདི་ཚུ་ཏེ་གསན་ནི་གི་ཐུགས་བཞེད་གནང་སྦེ། ཏེ་དེའི་ནང་ཏེ་ཉིད་ལས་ཏེ་འབྲུག་ཆེན་ངག་དབང་ཆོས་རྒྱལ་ཁོ་རའི་གི་མེས་པོ་ལགས། འབྲུག་ཆེན་ངག་དབང་ཆོས་རྒྱལ་གྱི་གསང་ཡུམ་བདེ་ཆེན་བཟངམོ་ཟེར་མི་འདི་ཡབ་བསྟན་པའི་ཉི་མའི་ཡུམ། ཏེ་རིག་འཛིན་ཞིག་པོ་གླིང་པའི་གི་ཏེ་ད་ང་བཅས་ར་གཏེར་སྟོན་རིག་འཛིན་ཞིག་པོ་གླིང་པའི་གི་སྲསམོ་ཨིན་ཟེར་མས་པ། ཨ་ནི་འབད་ནི་འདི་གིས་ང་བཅས་ར་མི་རིགས་ཀྱི་ཁ་ཐུག་ལས་འབད་ས་ཅིག་རུང་ཡང་གནམ་མེད་ས་མེད་ཀྱི་འབྲེལ་བ། ཆོས་ལུགས་ཀྱི་ཁ་ཐུག་ལས་ཏེ་རྒྱལ་དབང་རྗེ་གི་སྐབས་ལས་ར་ཏེ་ཨོ་རྒྱན་གུ་རུ་རིན་པོ་ཆེ་ལ་སོགས་པ་གི་ཞལ་ཡང་ནས་ཡང་དུ་གཟིགས། ཏེ་བཀའ་བབས་ཏེ་གི་འདུག། ཏེ་གནམ་མེད་ས་མེད་ང་བཅས་ར་བཀའ་རྙིང་འདི་ཏེ་ད་དེ་སྒང་ལས་ར་གནམ་མེད་ས་མེད་ཀྱི་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་གོང་མ་གི་སྐབས་ལས་ར་ཏེ་ཨ་ནི་སྦེ་བྱུང་སྟེ་འདུག་པ་ལགས། ད་ཨ་ནི་སྦེ་འབད་ནི་འདི་གིས་དེ་ལས་ཏེ་ད་ང་བཅས་ཀྱི་རྙིང་མའི་གི་ཆོས་སྐོར་ད་པད་གླིང་འདི་གསན་ཚར། ཏེ་དགོངས་འདུས་ཀྱི་ཆོས་སྐོར་འདི་ཚུ་ཏེ་གསན་ནི་གི་ཐུགས་བཞེད་གནང་སྟེ་གི་སྦེ་ཏེ་དེ་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་དང་འཁྲིལ་ཏེ་ཨ་ནི་འདི་ཚུ་གསན་དགོ་པས། ད་ཨ་ནི་ལུང་བསྟན་ཐུགས་སུ་བབས་ལས་བརྟེན་ཏེ་གི་སྦེ་ཏེ་དེའི་ཁར་ལུ་ལྷག་པར་དུ་ཏེ་ད་བོད་དང་སོག་པོ་གི་དམག་འདི་ཚུ་གི་མཐའ་དམག་བཟློག་པའི་གི་ལས་བྱང་འདི་ཚུ་ཡང་ཏེ་ཨོ་རྒྱན་གུ་རུ་རིན་པོ་ཆེ་གི་རྙིང་མ་གི་ཏེ་ང་བཅས་ར་ཆོས་སྐོར་འདི་ཚུ་ནང་ལུ་ལེ་ཤ་གསུངས་ཏེ་འདུག་སྨོ་ལགས། ད་ཨ་ནི་འདི་ཚུ་ལུ་ཡང་ཏེ་ཐུགས་བཞེད་གནང་སྦེ་སྦེ་དེ་ལས་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་ཏེ་ད་གསོལཝ་བཏབ་སྟེ་གི་འབདཝ་ད་ལུ་ དེ་གིས་མ་ཚད་པར་ཏེ་ཨོ་རྒྱན་གུ་རུ་རིན་པོ་ཆེ་ཞལ་གཟིགས། ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ། དཔལ་འབྲུག་པ་རིན་པོ་ཆེ་གིས་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ཞལ་གཟིགས་པའི་སྐབས་ལུ་ཏེ་ད་ལུང་བསྟན་ག་དེ་སྦེ་གནང་ནུག་གོ་ཟེར་བ་ཅིན་ཏེ་མཐའ་དམག་བཟློག་ནི་གི་ཆེད་དུ་ལུ་ཏེ་ད་བཀའ་བརྒྱད་དགོངས་འདུས། བཀའ་བརྒྱད་དགོངས་འདུས་ཕུརཔ། ད་ང་བཅས་ར་གི་རྙིང་མ་ནང་ལུ་འབད་བ་ཅིན་རུང་བཀའ་དགོངས་ཕུར་གསུམ་ཟེར་ཡོད་ན་མེད་ན་ཨིན་པས། ད་ཨ་ནི་འདི་ཚུ་གི་སྒོ་ལས་མཐའ་དམག་བཟློག་པའི་གི་ཏེ་ཕྱག་ལཱ་ཏེ་དྲག་ལས་འདི་ཚུ་མཛད་པ་ཅིན་ཏེ་དེ་མཐའ་དམག་བཟློག་ཚུགས་པའི་གི་ལུང་བསྟན་འདི་ཚུ་ཐོབ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཡར་བོད་ཤར་ཀོང་པོ་གི་ཡུལ་ལས་ཏེ་ད་ང་བཅས་ར་གཏེར་སྟོན་ཆེན་པོ་སངས་རྒྱས་གླིང་པའི་གི་གདུང་རབས་འབད་བ་ཅིན་གདུང་རབས་བདུན་པ་ཨིན་ཟེར་མས་པ། ཏེ་ལྷ་སྲས་དམ་འཛིན་གྱི་སྤྲུལ་པ་སྦེ་ཟེརཝ་མས། ཏེ་རིག་འཛིན་ད་ཞིག་པོ་གླིང་པའི་གི་སྐྱེ་མཐའ་ཨིན་མས། ཏེ་རིག་འཛིན་ཞིག་པོ་གླིང་པ་འདི་ཏེ་ད་ང་བཅས་ཀྱི་འབྲུག་ཆེན་ངག་དབང་ཆོས་རྒྱལ་གྱི་གསང་ཡུམ་གྱི་ཡབ་མས་སྨོ་ལགས། ད་ཨ་ནི་ཁོ་གི་ད་སྐྱེ་མཐའ་ཏེ་སློབ་དཔོན་ཀརྨ་རིག་འཛིན་སྙིང་པོ་ཟེར་ད་ང་བཅས་སློབ་དཔོན་རིག་འཛིན་སྙིང་པོ་ཟེར་མི་འདི་ཏེ་ནཱ་ལུ་གདན་འདྲེན་ཞུ། ད་ཨ་ནི་སྒང་ལུ་ཏེ་ད་ནཱ་ང་བཅས་ར་དཔལ་འབྲུག་པ་རིན་པོ་ཆེ་གུ་ཏེ་དམག་རྐྱབ་ནི་གི་མནོ་བསམ་ག་ནི་ཡང་མིན་ནུག། ད་ཨ་ནི་སྒང་ཏེ་ད་རྒྱལ་སྲོག་གི་དམག་ཐེངས་དང་པ་འདི་ཏེ་ཡར་སྤ་རོ་ལས་མར་སྦེ་བཙུགས་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ད་རིག་འཛིན་སྙིང་པོ་གདན་འདྲེན་ཞུ་ཞིནམ་ལས་ཏེ་ཐུགས་དམ་གྱི་བརྟག་པ་ཅིག་ཞུ་ཞུཝ་ཨིན་པས། རྩིའུ་དམར་ཟེར་རྩིའུ་དམར་ཕབ་ནི་ཡོདཔ་སྨོ། ཏེ་རིག་འཛིན་སྙིང་པོ་གི་ཕྱག་ཞུ་མི་གི་ཏེ་ད་ཕྱག་གཡོགཔ་ཅིག་ལུ་ཆོས་སྐྱོང་བཙན་དམག་ཕབ་སྟེ་གིས་སྦེ་ཐུགས་བརྟག་ཞུཝ་ད་ལུ་དེ་ལས་ཨ་ནི་ཆོས་སྐྱོང་བཙན་དམག་འདི་མར་བབས་པའི་སྒང་ལས་དེ་ལས་ཏེ་ཆོས་སྐྱོང་བཙན་དམག་འདི་བབས་པའི་སྒང་ལས་གནམ་མེད་ས་མེད་རལ་གྲི་ནམ་མཁར་འཕྱར་ཡར་རྒྱུག་མར་རྒྱུག། ད་ཨ་ནི་སྦེ་འོང་པའི་སྒང་ལས་ཏེ་དེ་ནང་སྐུ་མདུན་ཡོད་མི་མི་ག་ཡང་ཕར་ཚུར་བྱོག། གཞན་འདི་ལུ་སྡེ་སྲིད་དབུ་མཛད་ལས་འགོ་བཙུགས་ཝ་ཝ་ད་འབདན་ད་དེ་ཚུ་ལཱ་ཁག་ཡོད་སྨ་རེ། ལྷ་བབས་འདྲེ་བཀའ་གི་མི་གིས་ད་མ་ག་མི་གུ་མི་མི་ཤེས་ཟེར། ཏེ་སྡེ་སྲིད་དབུ་མཛད་དེ་ནང་བཞུགས་མ་ཚུགས་པར་ཏེ་བྱོན་མི་ལོ་རྒྱུས་མས་པ། ད་ཨ་ནི་སྐབས་ལུ་ཏེ་དང་པ་ར་དེ་ལས་ཏེ་རྩིའུ་དམར་འདི་གིས་ཁྲག་ཟ་ག་ཅི་ལོ་དང་པ་ར་ཏེ་དཔལ་འབྲུག་པ་རིན་པོ་ཆེ་ལུ་ཕྱག་ཕུར་གསུམ་འཚལ། རིག་འཛིན་རྒྱལ་མཚན་སྙིང་པོ་ལུ་དེ་མེན། སློབ་དཔོན་རིག་འཛིན་སྙིང་པོ་ལུ་ཏེ་མགུ་མར་ཚར་གཅིག་བསྐོར་ཡོད་པའི་ཤུལ་ལས་ཏེ་ཁྲག་ཟངས་གཞོང་གང་འདི་ཁྲག་ཟངས་གཞོང་གང་བཀང་སྟེ་ཡོད་མི་འདི་དཔྱལ་བ་བཀལ་བཞེས་པའི་ཤུལ་ལས་ཏེ་བསྟན་པ་སྤྱི་དང་ཏེ་རྒྱུད་ཀྱི་ལུང་བསྟན་འདི་ཚུ་གནང་། ལྷག་པར་དུ་རི་བོ་དགེ་ལྡན་པའི་དམག་གིས་ནཱ་འབྲུག་པའི་གི་བསྟན་པ་ལུ་གླགས་མི་ཁེལ་ཟེར། དེ་གིས་མ་ཚད་པར་ཏེ་ང་བཅས་ར་གོ་ཁྲབ་དང་མཚོན་ཆ་གི་འབུལ་བ་འདི་ཚུ་གིས་ཏེ་འབྲུག་པའི་གི་བསྟན་པ་ལུ་ཕན་ཐོགས་འོང་ཟེར་གྱི་ལུང་བསྟན་འདི་ཚུ་གསལ་རི་རི་སྦེ་ཏེ་ང་བཅས་ར་ཏེ་གནོད་སྦྱིན་རྩིའུ་དམར་པོ་གིས་གནང་ནུག་པ། ཏེ་གནོད་སྦྱིན་རྩིའུ་དམར་པོ་ཟེར་མི་འདི་ང་བཅས་ར་སྔ་འགྱུར་རྙིང་མ་ནང་ལུ་ཡོད་ན་མེད་ན། ང་བཅས་ཀྱི་ནཱ་འབྲུག་པའི་གི་བསྟན་པ་ལུ་འབད་བ་ཅིན་ད་དམ་ཅན་ཤན་པ་དམར་ནག་གཉིས་ཟེར་དེའི་ནང་ནས་གཉིས་ལས་ཏེ་དགེ་བསྙེན་ཇག་པ་མེ་ལེན་བཟུམ་ཅིག་ཏེ་རུང་ཕར་རྙིང་མ་གི་ཁ་ཐུག་ལུ་ག་ཏེ་ར་འབད་ས་ཅི་རུང་ཏེ་ད་གཙོ་བོ་འདི་ཡང་མ་གཟའ་དམ་གསུམ་ཟེར་སྨོ། ཏེ་སྔ་སོ་ཨེ་ཀ་ཛ་ཊི་གཟའ་རྒོད་དུག་གི་སྤུ་གྲི་ཁྱབ་འཇུག་རཱ་ཧུ་ལ་དམ་ཅན་རྡོ་རྗེ་ལེགས་པ་གསུམ། དེ་གི་འོག་ལས་ཏེ་ད་ངོ་མ་ལཱ་འབད་མི་འདི་ཏེ་ད་གནོད་སྦྱིན་བཙན་དམར་འབད་དོ་བ། ཏེ་ག་ཏེ་ར་འབད་ས་ཅི་རུང་བཙན་དམར་བཏང་དགོ་སྨོ། བཙན་དམར་འདི་གནམ་མེད་ས་མེད་ཀྱི་ཕྲིན་ལས་མྱུར་དྲགས། ད་ཨ་ནི་སྦེ་ཨིན། ད་དེ་ཚུ་ལོ་རྒྱུས་ལུ་བཤད་གེ། ད་ཨ་ནི་སྦེ་འབད་འབད་དེ་ལས་ཏེ་སློབ་དཔོན་རིག་འཛིན་སྙིང་པོ་འཁོར་དང་བཅས་པ་ཆ་མཉམ་ཕར་སྤུ་ན་ཁ་བདེ་བ་ཆེན་པོའི་གི་ཕོ་བྲང་ནང་ལུ་བྱོན་བཞུགས། ཏེ་དེ་ལས་ད་སློབ་དཔོན་རིག་འཛིན་སྙིང་པོ་ཟེར་མི་འདི་རུང་གཏེར་སྟོན་སངས་རྒྱས་གླིང་པའི་གི་གདུང་རབས་ཨིན་པས། རིག་འཛིན་ཞིག་པོ་གླིང་པའི་གི་སྤྲུལ་པ་ཨིན་པས། ད་ཨ་ནི་སྦེ་འབད་ཏེ་ད་སློབ་དཔོན་རིག་འཛིན་སྙིང་པོ་གི་ཞབས་ས་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་བཀའ་བརྒྱད་བདེ་གཤེགས་འདུས་པའི་གི་སྤྱི་རྒྱུད་ལྔ་ལུ་དེ་ལས་རྒྱུད་རྒྱུད་སོ་སོ་ལུ་དེ་བཟུམ་སྦེ་ད་དེ་ཚུ་གི་དགོངས་འགྲེལ་རྡོ་རྗེ་སྙིང་པོ་གི་ལུང་ལྔ་ལ་སོགས་པའི་གི་འགྲེལ་པ་བཤད་ཐབས་གསལ་བ། དེ་ལས་རྒྱ་གར་གྱི་རིག་འཛིན་རྣམས་སློབ་དཔོན་འདི་ཚུ་གི་འགྲེལ་པ་མན་ངག་གིས་བརྒྱན་པ། དེ་བཟུམ་སྦེ་ཏེ་ད་ང་བཅས་ར་སྒྲུབ་ཆེན་བཀའ་བརྒྱད་ཀྱི་ཆོས་སྐོར་ཡོངས་སུ་རྫོགས་པ་འདི་བླ་མ་དགོངས་པ་འདུས་པའི་ད་ཨ་ནི་བླ་མ་དགོངས་པ་འདུས་པ་འདི་ད་རེས་ནངས་པ་ཡང་ང་བཅས་ར་དགོངས་འདུས་སྒྲུབ་ཆེན་བཏང་དགོ། ད་ཨ་ནི་སྦེ་ཆོས་སྐོར་ཟབ་ཅིང་རྒྱ་ཆེ་བ། དེ་བཟུམ་སྦེ་ད་ཕུར་པའི་ནང་ལས་འབད་བ་ཅིན་ད་རཏ་གླིང་ཕུར་པ་འདི་མེན་མས། ཕུར་སྒྲུབ་ཐུགས་ཀྱི་སྙིང་པོ་ཟེར་མི་འདི་ཨིན་མས། དེ་བཟུམ་སྦེ་ཐུགས་རྗེ་ཆེན་པོ་འཁོར་བ་ལས་སྒྲོལ་གསུངས་མི་ཚུ་གི་གསང་སྔགས་རྙིང་མའི་གི་ཆོས་སྐོར་ལེ་ཤ་ཅིག་ཏེ་ད་སློབ་དཔོན་རིག་འཛིན་སྙིང་པོ་གི་ཞབས་ས་ལས་གསན། དེ་ལས་ལོག་ཤུལ་ཤུལ་ལས་ཏེ་དཔལ་འབྲུག་པ་རིན་པོ་ཆེ་ལུ་ཨོ་རྒྱན་གུ་རུ་རིན་པོ་ཆེ་གི་ཞལ་གཟིགས་གནང་བ་ཐོབ་སྟེ་གི་སྦེ་ཏེ་ལོག་ཤུལ་ཤུལ་ཁོ་ར་ཕར་སྤུ་ན་ཁ་ཏེ་བྱེ་བ་ཏེ་མཆོད་རྟེན་གྱི་ཕྱག་ལཱ་གནང་མི་སྐབས་སུ་ལུ་ཏེ་གཟུངས་འདི་ཚུ་ལུ་བར་ཆད་ཐོན་ཏེ་ཏེ་བར་ཆད་ལས་རྒྱལ་ནི་གི་ཆེད་དུ་ལུ་ཨོ་རྒྱན་གུ་རུ་རིན་པོ་ཆེ་ལུ་གསོལཝ་བཏབ་དོ་ད་ལུ་ད་ཨ་ནི་དགོངས་འདུས་ཀྱི་ཏེ་ད་ཆོ་ག་ལས་བྱང་མེ་ཏོག་ཕྲེང་མཛེས་ཟེར་མི་འདི་གནམ་མེད་ས་མེད་རྒྱས་པ་ཡོད་དོ་མས་པ། ཏེ་དེ་ལས་ཚུར་བསྡུས་ཏེ་གི་སྦེ་ད་རེས་ནངས་པ་ང་བཅས་ཨ་ནི་ཚེས་10་ཟེར་བཏང་མི་དཔལ་འབྲུག་པ་རིན་པོ་ཆེ་ཁོ་ར་གིས་མཛད་མི་གི་ལས་བྱང་བར་ཆད་གཡུལ་རྒྱལ་ཟེར་ད་ཨ་ནི་གི་འདི་ཚུ་ཡང་མཛད། ཏེ་ཚེས་10་གི་མཆོད་པ་འདི་ཚུ་ཡང་ཨ་ནི་སྦེ་བཙུགས་པའི་གི་ལོ་རྒྱུས་ཨིན་པས་ལགས། ད་ཨ་ནེམ་ཅིག་གི་སྐབས་ལུ་ད་སྤྱི་ལོ་1644་གནམ་ལོ་ཤིང་སྤྲེལ་ཏེ་གནམ་འབད་བ་ཅིན་སོ་ཁ་ཏེ་ཟླཝ་དང་པ་གཉིས་པའི་ནང་ཕར་ཨིན་མས། ད་ཨ་ནེམ་ཅིག་ཁར་ལས་ཕར་དེ་ལས་ཏེ་བོད་དམག་ཚུ་ཆ་མཉམ་ཕར་སྤ་རོ་ལུ་ལྷོད། ཏེ་ཡར་ལས་མར་ནང་སོ་དངོས་གྲུབ་ཀྱིས་ཏེ་འགོ་ཁྲིད་འབད་དེ་གི་སྦེ་ཏེ་ཨ་ནི་སྦེ་ཏེ་ཡར་སྤ་རོ་མར་དམག་སྒར་བཅར་འབདཝ་ད་ལུ་ཏེ་ད་ང་བཅས་ནཱ་འབྲུག་པའི་ཁ་ཐུག་ལས་ཏེ་ད་དམག་འདི་ཚུ་ཧེ་མ་ལས་གྲ་སྒྲིག་འབད་དམག་དཔུང་ཚུ་ག་ར་ཏེ་ཕར་སྤ་རོ་ཚོང་འདུས་ཀྱི་ཏེ་དེ་ནང་ལུ་ཏེ་དམག་སྒར་བཏབ་སྦེ་ ཏེ་ད་ཤར་ཝང་སྤ་གསུམ་གྱི་ཏེ་དེ་སྒང་ཏེ་ཕར་ཤར་ཕྱོགས་འཁོར་ལོ་རྩིབས་བརྒྱད་འདི་དཔལ་འབྲུག་པའི་གི་མངའ་འོག་ལུ་མ་ཚུད་པས། དེ་སྒང་ཨིན་མས། ད་ང་བཅས་ནཱ་ཤར་ཝང་སྤ་གསུམ་འདི་ར་ཨིན་མས། ད་ཨ་ནི་འབདཝ་ད་ལུ་དཔའ་རྩལ་ཚུ་ཆ་མཉམ་ར་ཏེ་ད་ཕར་སྦེ་སྦེ་ཏེ་ཕྱི་ཁ་ཕྱི་ལྟར་དུ་འབད་བ་ཅིན་ཏེ་ང་བཅས་ར་ཤར་ཝང་སྤ་གསུམ་གྱི་དམག། ནང་ལྟར་དུ་འབད་བ་ཅིན་ཏེ་ད་དཔལ་འབྲུག་པ་རིན་པོ་ཆེ་གིས་ཏེ་ཆོས་སྐྱོང་ཡེ་ཤེས་མགོན་པོ་བཀའ་སྲུང་དམ་ཅན་རྒྱ་མཚོ་ཆ་མཉམ་ར་བྲན་དུ་བཀོལ་ཏེ་འབད་སྒོ་ལས་བཀའ་སྲུང་དམ་ཅན་རྒྱ་མཚོ་གི་དམག་གི་ཏེ་རྒྱབ་རྟེན་དང་བཅས་པ་སྦེ་དེ་ལས་ཏེ་ཨ་ནི་སྦེ་ཏེ་ཡོད་དེ་གི་བྱིན་རླབས་འདི་ཚུ་བྱིན་གྱིས་བརླབས་བཞག་སྦེ། ཏེ་ཨ་ནི་ལས་གཞན་གྱིས་གླགས་མ་ཁེལ་བར་ཏེ་དམག་དེ་གུ་འགུག་མ་ཚུགས་པས། ཏེ་ཡར་ལས་མར་བོད་ལས་མར་གྱི་དམག་ཡང་མར་སྤ་རོ་ལུ་ཐོན་ནུག། ང་བཅས་ར་ནཱ་ལས་སྦེ་འབྲུག་པའི་གི་དམག་ཡང་ཕར་གྲ་སྒྲིག་སྦེ་ལྷོད་སོང་ནུག། ད་ཨ་ནེམ་ཅིག་གིས་ཏེ་བར་ན་ཁོ་ལུ་ཏེ་ད་བོད་པའི་གི་དམག་དང་འབྲུག་པའི་གི་དམག་དེ་ལས་ཏེ་ཆད་ལྟ་རྐྱབ་ནི་གི་འགོ་བཙུགས་ཏེ་གི་སྦེ་ཏེ་འབདཝ་ད་ལུ་ང་བཅས་ར་ནཱ་ལས་ཕར་འབྲུག་པའི་གི་དམག་མི་མི་50་དེ་རེ་གིས་ཐོན་མ་འགྱོ་ཟེར་ཅི་རུང་ཁོང་བོད་དང་སོག་པོ་གི་དམག་མི་མི་འདི་ཚུ་གི་མིག་ཏོ་ཁ་ལུ་དམག་མི་གནམ་མེད་ས་མེད་སྤང་གང་སྦེ་ད་ཨ་ནི་སྦེ་འོངམ་སྦེ་མཐོང་སྟེ། ད་དེ་ཚུ་ཆ་མཉམ་ར་དཔལ་འབྲུག་པ་རིན་པོ་ཆེ་གི་ཏེ་ད་མཐུ་སྟོབས་ནུས་པ་ཆོས་སྐྱོང་ཡེ་ཤེས་མགོན་པོ་གི་ཆོ་འཕྲུལ་མས་པ་སྨོ་ཤིག་ལགས། ད་ཨ་ནི་སྦེ་ཏེ་མཐོང་སྟེ་ཏེ་དམག་མི་འདི་ཚུ་ཏེ་ག་དེ་མ་འདྲཝ་རང་མཐོང་སྣང་མ་འདྲཝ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 ་སྦེ་བྱུང་། དེ་ལས་ཏེ་ག་ནི་གནམ་མེད་ས་མེད་དམག་རྐྱབ་ས་ལས་སྦེ་ཏེ་གནམ་མེད་ས་མེད་ཅིག་ག་ནི་འབད་མ་ཚུགས་པས། ཏེ་ཁོང་གིས་ཏེ་རང་དབང་མེད་པར་ཏེ་ཁོང་དཔའ་ཞུམ་འབྲུག་ལུ་གནོད་པ་ག་ནི་བཀལ་མ་ཚུགས་པར་ད་ཨ་ནི་སྦེ་སྡོད་སྡོདཔ་ཅིག་གི་བར་ན་ཁོ་ར་ཏེ་ཡར་བོད་ས་སི་སི་ལས་མར་འོངམ་སྦེ་ང་བཅས་ནཱ་ཏེ་ད་འབྲུག་ལུ་ཟླཝ་བཞི་ལྔ་པའི་ནང་ལས་ཚདཔ་ཐོན་འབད་དོ་བ། ཏེ་དེ་ལས་ཏེ་ཚདཔ་ལོང་། དེ་ལས་ཚད་པ་གིས་ཁོང་འབད་མ་ཚུགས། དེ་ལས་ཨ་ནཱ་ལས་སྦེ་ཏེ་ཁོང་ཆ་མཉམ་ར་ཏེ་ཤི་ཡི་གི་སྲོག་ལུ་ཐུག་སྟེ་གི་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་ལུ་སྲོག་སྐྱབས་ཞུ། དེ་ལས་ཏེ་གསོལཝ་བཏབ་ད་དེ་སྦེ་མཛད་མ་ད་ཟེར། ད་ཨ་ནི་སྦེ་ཏེ་གསོལཝ་བཏབ་སྟེ་གི་སྦེ་ཏེ་ད་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཡང་ད་ཨིན་ན་དེ་འབད་བ་ཅིན་བཏུབ་པས་ཟེར། ཏེ་ང་བཅས་ཀྱིས་ད་ཁྱེད་ད་སྲོག་ཐོག་ལུ་དེ་སྦེ་མི་བཀལ་ཟེར། དེ་ལས་ཏེ་ཁོང་རའི་གི་གོ་མཚོན་དམག་མི་གི་གཟུགས་ཁར་ཡོད་པའི་གི་ད་དམག་རྐྱབ་ད་གི་ལག་ཆ་གོ་མཚོན་འདི་ཚུ་ཆ་མཉམ་ར་ཕུད། ཁོང་ར་དམག་མི་རང་རྐྱང་འདི་ཚུ་བོད་ལུ་ལོག་བཏང་། ཏེ་དེ་ནང་གི་འགོ་དཔོན་ཏེ་ང་བཅས་ར་འདི་ཚུ་ཆ་མཉམ་ར་ཏེ་མི་ཁལ་གཅིག་གཅིག་ཏེ་དེ་ནང་གི་འགོ་བདག་ནང་སོ་ཨའུ་གིས་དབུ་གཙོས་པའི་གི་མི་ཁལ་གཅིག་གཅིག་ཆ་མཉམ་ར་འཁྱིད་དེ་གི་སྦེ་ཏེ་ཁོང་ར་གཟུགས་ཁར་གྱི་གོ་ལ་གོ་ཁྲབ་འདི་ཚུ་ཡང་མ་ཕུད་པར་ཏེ་ད་འཁྱིད་ཤོག་ཟེར། ཏེ་དེ་ཁར་དཔལ་འབྲུག་པ་རིན་པོ་ཆེ་ད་སྤུ་ན་ཁ་བཞུགས་ཏེ་འདུག་པ་སྨོ་ཤིག་ལགས། ད་ཨ་ནི་སྦེ་ཏེ་བཀའ་གནང་སྦེ་སྦེ་ཏེ་དེ་ལས་གནང་ཟེར་ན་སྔོན་བཅའ་མ་ཚུགས་པས། ཏེ་བོད་ཀྱི་དམག་མི་འདི་ཚུ་ཏེ་ལོག་ཁོང་རའི་གི་གོ་ཆ་མཚོན་ཆ་འདི་ཚུ་ནཱ་ལག་རྟགས་བཀལ་བར་འོངམ་བཟུམ་སྦེ་ཏེ་ནཱ་བཀལ་བཞག། ཏེ་ཁོང་ར་ལོག་སྟེ་གི་སྦེ་ཏེ་བོད་ལུ་འགྱོ། ཏེ་དམག་དཔོན་ཏེ་ནང་སོ་དངོས་གྲུབ་ལ་སོགས་པ་དང་ཏེ་དེ་བཟུམ་སྦེ་ག་ཅི་ལོ་མདའ་དཔོན་བཀྲས་སྒང་པ་ལོ་འབྲོང་རྩེ་ད་ལགས་སྡེ་པ་འབྲོང་རྩེ་པ་ལོ་སྡེ་པ་འདོད་ཆུང་པ་ལོ་ཟེར་ཁོང་ལེ་ཤ་ཡོད་དོ་མས། ག་ཡ་ར་དཔོན་ཨིན་མས་དེ་ཚུ། ད་ཨ་ནི་ཚུ་མི་ཁལ་གཅིག་གཅིག་ཏེ་མི་ཡི་གི་གཏའ་མ་སྦེ་བཟུང་སྦེ་སྦེ་ཏེ་དམག་མི་གཞན་འདི་ཚུ་ཏེ་ཁོང་རའི་གི་གོ་ཁྲབ་མཚོན་ཆ་འདི་ར་ཏེ་མར་ལེན་བཞག་སྦེ་མི་ཕུད་རྡོག་གཅིག་ར་མ་བསད་པར་ཏེ་གཅིག་གི་སྲོག་ལུ་ར་གནོད་པ་མ་བཀལ་བར་ཏེ་ཨ་ནི་སྦེ་བདེ་ཏོག་ཏོ་སྦེ་ཏེ་ཡར་བོད་ལུ་ལོག་བཏང་ད་ནུག་པ། ཏེ་ནཱ་ལས་འབད་ས་ལོག་བཏང་ད་རེ་འབད་དེ་འབད་ས་ཅིག་རུང་ཏེ་དེ་སྒང་བོད་པའི་དམག་མི་ཚུ་གིས་ཏེ་འབྲུག་པའི་དམག་དཔུང་ལུ་བལྟ་སྟེ་གི་སྦེ་ཏེ་ཁོང་ཆོས་སྐྱོང་གི་ཆོ་འཕྲུལ་འབད་ནི་འདི་གིས་འདྲ་པོ་ཏེ་གཞན་མི་ལྟ་མི་གིས་མི་ལྟ་ག་ཅི་འདྲོག་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་ཏེ་འདྲོག་ཅིག་འཐབ་སྟེ་གི་སྦེ་ནཱ་ལས་ཡར་བོད་ལུ་ལོག་འགྱོཝ་ད་ཏེ་དུས་ཅི་ཕྱམ་ཕྱོམ་ས་སུ་ཅིག་སྦེ་ཨིན་མས། རྐངམ་ལམ་བདའ་ཚུད་མ་ཚུད་སྦེ་ཏེ་ཨ་ནི་སྦེ་འགྱོ་ཡི་གི་ལོ་རྒྱུས་ཨིན་མས་པ་ལགས། ད་ཨ་ནི་སྦེ་འབད་འབད་འབད་ཏེ་དེ་སྒང་ཏེ་ནང་སོ་དངོས་གྲུབ་ཀྱིས་ཏེ་འགོ་བཀལ་ཏེ་གི་སྦེ་ཏེ་ཁོང་དམག་དཔོན་ཁལ་གཅིག་གཅིག་འདི་ཆ་མཉམ་ར་འཁྱིད་ཕར་སྤུ་ན་ཁ་ལུ་ཏེ་བཀལ་འབདཝ་ད་ལུ་ཏེ་སྤུ་ན་ཁ་ལུ་མར་ལྟོ་ཆས་ནང་ལུ་ཏེ་ཁྲི་བརྩིགས། ཏེ་དཔལ་འབྲུག་པ་རིན་པོ་ཆེ་ཏེ་ཨ་ནི་ཁྲི་འདི་གུ་བཞུགས། ཏེ་སྡེ་སྲིད་དབུ་མཛད་ཀྱིས་ཏེ་ཁོང་ར་ཆ་ཁྱབ་ཏེ་དམག་དཔོན་འདི་ཚུ་ཏེ་སྐུ་མདུན་ལུ་ཕར་བཀལ། དེ་ལས་ཏེ་གོ་ཁྲབ་འདི་ཚུ་ཁོང་ར་གི་གཟུགས་ཁ་ལུ་ཁོང་ར་གིས་ཕུད་དེ་གི་སྦེ་ཏེ་ཕར་འབུལ་བ་སྦེ་ཏེ་ཨ་ནི་སྦེ་ཕུལ་བཅུག་སྟེ་གི་སྦེ་རེ་རེ་སྦེ་ཕུལ་བཅུགཔ་ད་ལུ་ཏེ་ཨ་ནི་ཁར་ཏེ་ད་སྡེ་པ་འབྲོང་རྩེ་པ་ཟེར་མི་འདི་གིས་སླབ་ཨིན་ཟེར་མས། ཨའོ་ད་ཕུལ་ས་འདི་བླམ་ལུ་འབད་དེ་ར་ཨིན་སྨ་རེ། གོ་ཁྲབ་ཕུལ་ཏེ་གཞན་ང་བ་སྐྱེས་ཕོ་སྐྱེས་ཅིག་གི་གཟུགས་ཁ་ལས་ང་རའི་གི་གོ་ཁྲབ་ང་ར་གིས་ཕུད་དེ་རོགས་ལུ་ཕུལ་ནི་འདི་མནོ་ར་མ་ཚུགས་ཟེར། ཏེ་ཨ་ནི་སྦེ་ཏེ་གསུངམ་ད་ལུ་ཞུཝ་ད་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཁོ་ལུ་གསུངས་མི་ཟེར་མས། སྡེ་པ་འབྲོང་རྩེ་པ་ལུ། དེ་ཁྱོད་ཀྱིས་ཕུལཝ་མེན་ང་ལུ། ལོ་ཆོས་སྐྱོང་ཡེ་ཤེས་མགོན་པོ་གིས་ཕུལཝ་མས་ཟེར་ཨིན་མས། ད་ཨ་ནི་སྦེ་འབད་འབད་འབད་ཏེ་ད་ཨ་ནི་འདི་ཚུ་ཏེ་ད་ང་བཅས་ར་དམག་དཔོན་འདི་ཚུ་ཧ་ལམ་ཅིག་ཆ་མཉམ་ར་ཏེ་ད་ཡུདཔ་ཅིག་ཨིན་ནི་འདི་བཟང་བཙོན་ཚ་སུ་ཅིག་སྦེ་ཏེ་མི་ཡི་གི་ཏེ་ད་དེམ་སྦེ་མ་པ་ང་བཅས་ར་ད་གཏའ་མ་ཟེར་བཟུང་བཞགཔ་ད་ལུ་ཏེ་ད་ནང་སོ་དངོས་གྲུབ་ལོ་གཙང་གི་མདའ་དཔོན་བཀྲས་སྒང་པ་ལོ་སྡེ་པ་འབྲོང་རྩེ་པ་ད་ཨ་ནི་འདི་ཚུ་ཆ་མཉམ་ར་གི་ཏེ་གོ་ས་འཁོར་གསུམ་འདི་ཚུ་ཏེ་ཆ་མཉམ་ར་ཏེ་ད་རྟེན་འབྲེལ་གྱི་ཆེ་བ་ལུ་ཕར་ཕུལ་མི་འདི་ཏེ་རྟེན་འབྲེལ་གྱི་ཆེ་བ་ལུ་དགོངས་ཏེ་གི་སྦེ་ཏེ་ད་ཕར་སྤུ་ན་ཁ་གི་མགོན་ཁང་གི་གཡུལ་རྒྱལ་མགོན་ཁང་ཆེན་མོ་གི་ནང་ལུ་ཏེ་ཡེ་ཤེས་མགོན་པོ་གཙོ་བོ་ཡེ་ཤེས་མགོན་པོ་གི་བཞུགས་གདན་སྦེ་ཕུལ། ཏེ་གཞན་སྡེ་པ་འདོད་ཆུང་པ་ལོ་དགེ་སོ་ཨོ་རོད་ལོ་ཟེར་ལེ་ཤ་འདུག་པ་ལགས། དམག་དཔོན་ལྡིང་དཔོན་ཨ་ནི་འདི་ཚུ་གི་ཏེ་གོ་ཁྲབ་འདི་ཚུ་མགོན་ཁང་གི་ད་སྤུ་ན་ཁ་གི་མགོན་ཁང་གི་ནང་ཁོ་ན་གི་སྤྱན་གཟིགས་སྦེ་ད་ཨ་ནི་སྦེ་ཏེ་བཟོ། ཏེ་ད་རེས་ང་བཅས་ར་མར་མགོན་པོའི་དབང་ཆོག་གི་སྐབས་ལུ་ཡོད་པའི་སྤྱན་གཟིགས་འདི་ཚུ་ཨ་ནི་ཨིན་ཟེར་མས་པ། ཁོང་གི་གོ་ཁྲབ་འདི་ཚུ། དེ་བཞིན་དུ་སྦེ་ཏེ་དམག་མི་གཞན་འདི་ཚུ་གིས་ཏེ་ང་བཅས་ར་ཕར་ད་ཕུལ་བྱས་བཞག་པའི་གི་མེ་མདའ་དེ་བཟུམ་སྦེ་ཁོང་རའི་གི་ཐབ་ཆས་དགྲ་ཆས་རྟ་དྲེལ་གོ་ཁྲབ་ལས་འགོ་བཙུགས་ཏེ་ཆ་མཉམ་ར་ཏེ་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཏེ་འབུལ་བ་ཐངས་མེད་པའི་སྤུངས་ཏེ་གི་སྦེ་ཏེ་ཕུལ། དེ་ལས་བོད་སོག་གི་དམག་དཔོན་21ཟེར་མི་འདི་ཆ་མཉམ་ར་ནཱ་བཙོན་ཁང་ནང་བཟུང་སྟེ་ཧ་ལམ་སྤྱི་ལོ་1642ལས་46 ཧ་ལམ་ལོ་གཉིས་ལྷགཔ་ཅིག་ཏེ་ནཱ་ཨ་ནཱ་མི་ར་ལུས་སོང་མི་ལོ་རྒྱུས་མས། ཡར་དང་མར་ཕྱིན་ཡི་ཟེར་བཟོ་མ་ཚུགས། ད་ཨ་ནི་སྦེ་ཏེ་ལུས་པའི་གི་ལོ་རྒྱུས་འདུག་ཟེར་ཞུ་ནི། ད་ཨ་ནི་སྦེ་འབད་འབད་འབད་དེ་ལས་ཏེ་ད་རིམ་པ་བཞིན་དུ་སྦེ་ཏེ་ད་ཁོང་གི་ཏེ་གོ་ཁྲབ་མཚོན་ཆ་འདི་ཚུ་ཡང་ཏེ་ད་གཙོ་བོ་རུ་ཆོས་སྐྱོང་ཡེ་ཤེས་མགོན་པོ་གི་ཏེ་མཐུ་དང་ནུས་པ་ཏེ་དེའི་སྒང་ལུ་བླམ་ཁོ་རའི་གི་ཏེ་ད་མཐུ་སྟོབས་ནུས་པ་ཏེ་ལས་མགོན་བྱ་རོག་གདོང་ཅན་གྱི་ཏེ་ད་གོ་ཁྲབ་ད་ང་བཅས་ཀྱི་མགོན་ཁང་ནང་ཡོད་མི་གི་ཅ་ལ་ཏེ་འདི་ཚུ་ཁོ་ར་གིས་སྒྲུབ་ནི་ཨིན་ཟེར་ཏེ་ཞལ་གྱིས་བཞེས་དོ་བཟུམ་སྦེ་ར་སྨོ། ད་ཨ་ནི་སྦེ་འབད་ཏེ་ཆ་མཉམ་ར་སྤུ་ན་ཁ་གི་མགོན་ཁང་འདི་ལེགས་ཤོམ་སྦེ་གྲུབ། ཏེ་ཅ་ལ་རུང་ཡར་ལས་མར་ཁོང་གིས་འབག་ཐོན་འོང་མས་སྨོ་ཤིག། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་གི་རྟེན་འབྲེལ་གྱི་ཆེ་བ་ལུ་དགོངས་ཏེ་གི་སྦེ་ཏེ་སྤུ་ན་ཁ་གི་མགོན་ཁང་འདི་ཏེ་བོད་ཀྱི་རི་བོ་དགེ་ལྡན་པའི་གི་དམག་ལས་དང་པོ་རྒྱལ་ཁ་ཐོབ་ཐོབ་ཀྱི་སྐབས་ཀྱི་མགོན་ཁང་འབད་ནི་འདི་གིས་ཏེ་མགོན་ཁང་གི་མིང་ལུ་ཡང་ཏེ་ད་དེ་ནང་ལུ་ཏེ་ཆོས་སྐྱོང་ཡེ་ཤེས་མགོན་པོ་འཁོར་དང་བཅས་པ་ལུ་གཏང་རག་གི་ཚོགས་འཁོར་རྒྱས་པ་མ་བཏུབ་བཏུབ་སྦེ་ཏེ་ཕུལ། ད་ཨ་ནི་གི་སྐབས་ལུ་ཏེ་མགོན་ཁང་གི་མཚན་ལུ་གཡུལ་གྱི་མགོན་ཁང་ཆེན་མོ་ཟེར། ད་ཨ་ནི་སྦེ་མས་ལགས། ད་ཨ་ནི་སྦེ་ཏེ་ད་ཨ་ནི་སྐབས་ལུ་ཏེ་ང་བཅས་ར་རྣམ་ཐར་རྒྱ་མཚོ་སྙིང་པོ་ནང་འབད་བ་ཅིན་ཏེ་ཨ་ནི་དཔལ་འབྲུག་པ་རིན་པོ་ཆེ་གིས་ཏེ་ད་ཡེ་ཤེས་མགོན་པོ་སྡེ་བརྒྱད་ཀྱི་སྐུ་འཆམ་ཁོ་ར་འཆམ་དཔོན་སྦེ་བྱོན་སྦེ་ཏེ་གནང་མི་འདི་མར་དབང་འདུས་ཀྱི་རྫོང་ནང་ཨིན་པས་འདུག་ལགས། ད་དེ་ལས་ད་ལྟོ་ནཱ་དྲག་ཤོས་སངས་རྒྱས་རྡོ་རྗེ་དང་ཏེ་སློབ་དཔོན་རྡོ་རྗེ་རྒྱལ་སྲས་པོ་གིས་བསྡུ་སྒྲིག་མཛད་བཞག་མི་གི་རྣམ་ཐར་ནང་འབད་བ་ཅིན་ཏེ་ད་རྫོང་གི་གདན་ཡང་ཆེན་མོ་ཟེར་ད་ཡུདཔ་ཅིག་ཡར་སྤུ་ན་ཁ་ཨིན་མི་གི་ཁུངས་ཚ་སུ་ཅིག་སྦེ་ད་ཨ་ནི་སྦེ་འདུག། ད་ག་དེ་སྦེ་ར་ཨིན་རུང་ད་ཨ་ནི་གི་སྐབས་ལུ་ཏེ་རབ་གནས་དགའ་སྟོན་ཏེ་ང་བཅས་ཀྱི་ལྷོ་ནང་གི་སྐྱེ་བོ་ཏེ་ག་ར་འཛོམས་ཏེ་གི་སྦེ་དཔལ་འབྲུག་པ་རིན་པོ་ཆེ་གི་ཞལ་མཇལ་ནི་ཏེ་དེ་ནང་ལུ་ཏེ་འཆམ་དཔེར་ན་སྒྲོམ་ཆེན་གྱི་སྐབས་མས་པ་ཏེ་ལྟདམོ་ལྟ་བར་འོང་མི་འདི་ཚུ་ལུ་ཏེ་ང་བཅས་ར་མར་དམག་འཆམ་ཟེར་རྐྱབ་ནི་འདུག་པ་སྨོ། ད་ཨ་ནི་གི་འཆམ་དཔོན་ཏེ་དཔལ་ཡེ་ཤེས་མགོན་པོ་གི་ཏེ་ཕྱག་མཚན་འདི་ཚུ་ཏེ་ད་དཔལ་འབྲུག་པ་རིན་པོ་ཆེ་ཁོ་ར་འཆམ་དཔོན་སྦེ་བྱོན། ཏེ་དེ་ལས་སྦེ་ཏེ་དེ་ལས་ལས་མགོན་སྡེ་བཞི་སྒོ་མཚམས་ཀྱི་ལྷ་མོ་བརྒྱད་ད་ཨ་ནི་འདི་ཚུ་ཏེ་མགོན་པོའི་གི་འཁོར་ཏེ་ད་ཆ་མཉམ་ར་རྡོ་རྗེ་མངོན་སྤྱོད་རྣམ་པར་རོལ་པའི་ཏིང་ངེ་འཛིན་གྱི་སྒོ་ལས་སྦེ་ཏེ་མར་ལུ་ཏེ་ད་ཨ་ནི་སྐུ་འཆམ་འདི་ཚུ་གནང་། ཏེ་དེ་ནང་ལུ་ཏེ་ད་ང་བཅས་ར་ཏེ་ད་མར་ལིང་ག་བསྒྲལཝ་ཟེར་བསྒྲལ་དགོ་པ་ཏེ་སྨོ་ཤིག། ཏེ་བསྒྲལཝ་ད་ལུ་ཏེ་དཔལ་ལྡན་འབྲུག་པའི་གི་བསྟན་པ་ལུ་ཏེ་སེམས་ཀྱི་གཏིང་ལས་གནག་པའི་གི་དགྲ་བོ་འདི་ཚུ་གི་ཏེ་མིང་བྱང་འདི་ཚུ་བཙུགས། ལིང་ག་གཟུགས་སུ་བཟོ། དེ་ནང་ལས་སྦེ་ཏེ་གྲི་གུ་ནང་སྦེ་བསྒྲལ། ཏེ་ཨ་ནི་འབདཝ་ད་ལུ་གནམ་མེད་ས་མེད་ཀྱི་གཞན་དང་མ་འདྲ་བའི་གི་གཟི་བརྗིད་ཏེ་དེ་ནང་ལུ་སྡོད་སྡོད་པ་ར་ཏེ་མི་ག་ར་བ་སྤུ་ཡར་ཟིང་དོ་ཝའི་ཟེར། ཏེ་གནམ་མེད་ས་མེད་ཏེ་འཇིགས་སྐྲག་ཨ་ནི་སྦེ་འོང་མི་ཟེར་མས་པ། ཏེ་ད་འཆམ་དཔོན་ར་དཔལ་འབྲུག་པ་རིན་པོ་ཆེ་ཁོ་ར་ཨིན་མས་སྨོ། ད་ཨ་ནི་འབདཝ་ད་ཉེ་འཁོར་ལུ་ཡོད་མི་འདི་ཚུ་ཡང་ཏེ་ཞབས་དྲུང་རིན་པོ་ཆེ་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་དཔལ་ཡེ་ཤེས་མགོན་པོ་དངོས་སུ་སྦེ་ཏེ་དེ་ནང་ལུ་ཡོད་མི་ཚུ་གིས་ཏེ་ད་དཔལ་ཡེ་ཤེས་མགོན་པོ་དངོས་སུ་ར་ཏེ་མར་བྱོན་ཏེ་གི་སྦེ་ཏེ་སྐུ་འཆམ་གནང་སྦེ་ཏེ་དེ་སྦེ་མཇལ་ཡི་གི་ལོ་རྒྱུས་མས་ལགས། ད་ཨ་ནི་སྦེ་འབད་འབད་དེ་ལས་ཏེ་བོད་དམག་གཙོ་བོ་འདི་ཚུ་ཆ་མཉམ་ར་ཏེ་འབྲུག་པའི་བཙོན་ཁང་ནང་ལུ་ཏེ་ད་ང་བཅས་ར་ད་ཨ་ནི་སྦེ་ལུས། དེ་ལས་བོད་ལུ་ལོག་ལྷོད་པའི་སྒང་ལས་ཏེ་ནཱ་ལས་ད་དམག་མི་གཞན་འདི་ཚུ་ཧེ་མ་ལས་ཡར་སོང་ནུག་པ། ཏེ་ཨ་ནི་བོད་པའི་གི་ད་ནང་སོ་ཨའུ་ནང་སོ་དངོས་གྲུབ་ཨའུ་ཟེར་དོ་མས། ནང་སོ་དངོས་གྲུབ་ཀྱིས་ཏེ་འགོ་བཀལ་ཏེ་གི་སྦེ་ཏེ་སྡེ་པ་འབྲོང་རྩེ་པ་ལ་སོགས་པ་ཁོང་མི་ཁལ་གཅིག་གཅིག་འདི་ནཱ་བཟུང་ད་ཡི་ཟེར། ཏེ་དམག་མི་གཞན་འདི་ཚུ་ཡར་བོད་ལུ་ཏེ་ལོག་ལྷོད་འབདཝ་ད་ལུ་ཏེ་ཡར་བོད་གཞུང་ལུ་སྙན་ཞུ་ཕུལ་དགོ་པ་ད་སྨོ་ཤིག། ད་མར་ང་བཅས་མར་དམག་རྐྱབ། ཏེ་རོགས་ལུ་དམག་ལས་རྒྱལ་ཁ་མ་ཐོབ། དམག་ལས་རྒྱལ་ཁ་མ་ཐོབ་པ་མ་ཚད་ང་བཅས་ཀྱི་སྲོག་ལུ་ཡང་ཉེན་ཁ་བྱུང་ཡི། དེ་གིས་མིན་འདུག། ཏེ་ད་ནང་སོ་དངོས་གྲུབ་ཀྱིས་ཏེ་གཙོས་པའི་གི་ཏེ་ད་ང་བཅས་ཀྱི་འགོ་བདག་མི་ཁལ་གཅིག་གཅིག་འདི་ཏེ་ད་ལྟོ་མར་ཏེ་ད་འབྲུག་གཞུང་ཏེ་ང་བཅས་ནཱ་དཔལ་འབྲུག་པའི་གི་ཏེ་ཞབས་ས་ལུ་ཨ་ནི་སྦེ་ཏེ་མི་ཡི་གི་གཏའ་མ་སྦེ་མར་བཟུང་སྟེ་མར་ལུས་ཅི་ཟེར་ད་ཡར་སྙན་ཞུ་ཕུལ། ད་ཨ་ནི་སྦེ་ཏེ་ཡར་བོད་ལུ་དེ་ཁར་ལས་ཏེ་ལྟེམ་ལྟེ་སྦེ་ཏེ་ད་ནཱ་ལས་མར་བོད་སོག་གི་དམག་གིས་རོགས་མར་འབྲུག་ལུ་ག་ནི་འབད་མ་ཚུགས་པས། དུས་རབས་ཁོང་ར་ཡང་རོགས་ཀྱིས་བསད་ད་སྦེ་དམག་མི་ག་ཡང་ནཱ་ལས་ཡར་བྱོག་ཨ་རུ་ཨུ་རུ་བཏང་ཐོན་ཏེ་དེ་གིས་མིན་འདུག། ཏེ་རོགས་ནཱ་ནང་སོ་དངོས་གྲུབ་ཀྱིས་འགོ་བཙུགས་པའི་གི་ཁོང་དམག་དཔོན་ཁལ་གཅིག་གཅིག་ཟེར་མི་འདི་རོགས་མར་འབྲུག་པའི་གི་བཙོན་ཁང་ནང་ཨིན་ལོ་ཟེར། ད་ཨ་ནི་འདི་ཚུ་གཏམ་འདི་ཚུ་ད་ཨ་ནི་སྦེ་ཁྱབ། ཏེ་དེ་ཁར་ང་བཅས་ར་དགའཝ་མ་དགའཝ་ལེ་ཤ་འདུག། ནཱ་འབྲུག་པའི་གི་ཕྱོགས་ལུ་དགའ་མི་ལེ་ཤ་འདུག་སྨོ། ད་ཨ་ནི་སྦེ་འབད་འབད་ཏེ་ཡར་ལས་མར་སྦེ་ཏེ་ད་འདི་བདེན་ག་མི་བདེན་ག་ག་དེ་སྦེ་ཨིན་ན། ད་མི་འདི་ཚུ་གི་གཏམ་ཅིག་ཨ་ནི་སྦེ་ཐོན་དོ། ཏེ་དམག་མི་འདི་ཚུ་ཡང་ག་ཡང་ནཱ་ལས་ཨ་ནི་སྦེ་ཏེ་ལོག་ཐོན་ནུག་ཟེར། ཏེ་ག་དེ་སྦེ་ཨིན་ན་ཟེར། དེ་ལས་ཏེ་ཡར་ལས་མར་ཏེ་ད་བྱ་ལྟ་བར་བཏང་བཏངམ་ཨིན་ཟེར་མས་པ། ཏེ་བྱ་ལྟ་བར་བཏང་སྟེ་གི་འབདཝ་ད་ལུ་ཏེ་བྱ་ལྟ་བར་བཏང་མི་འདི་ཏེ་དེ་མས་ག་ཅི་ལོ་ནང་སོ་ནོར་བུ་ཟེར་མི་འདི་ཏེ་ཡར་ལས་མར་ནང་སོ་ཨའུ་དང་ཁོང་གིས་བཏང་བཏངམ་ཨིན་པས། ནང་སོ་ནོར་བུ་ཟེར་མི་འདི་ཏེ་ཡར་ལས་མར་བྱ་ལྟ་བར་བཏང་མར་ཕ་རོལ་ཚུན་ཚོད་འོང་སྦེ་བལྟཝ་ད་ལུ་ ཏེ་རོགས་མི་གིས་སླབ་མི་འདི་བདེན་མས་ཟེར་མས་པ། ཏེ་དེ་སྦེ་ར་ཨིན་མས་ཟེར། ཏེ་ད་ནང་སོ་དངོས་གྲུབ་ལས་འགོ་བཙུགས་ཆ་མཉམ་ནཱ་འབྲུག་པ་གིས་བཟུང་། ཏེ་དམག་མི་གཞན་འདི་ཚུ་ཏེ་ཁོང་རའི་གི་སྲོག་ལུ་ཉེས་སྐྱོན་མེདཔ་ཅིག་སྦེ་ཏེ་ཁོང་རའི་གི་རྟ་དྲེལ་སྒ་ཆས་ལས་འགོ་བཙུགས་ཏེ་ནང་སོ་ནུབ་ཏེ་མར་ཕ་རི་ཚུན་ཚོད་ལྟ་བར་བཏང་འབདཝ་ད་ལུ་ཏེ་ཨ་ནི་གི་སྐབས་ལུ་གཏམ་གནམ་མེད་ས་མེད་ཁྱབ། ད་བོད་གཞུང་གི་དམག་གིས་མར་རོགས་ཏེ་འབྲུག་པའི་གི་དམག་ལུ་མ་ཐུབ་པས་ཟེར། ཁོང་ཆ་མཉམ་ད་གཞན་འདི་ལུ་དམག་དཔོན་རོགས་ཆ་མཉམ་མར་བཙོན་ཁང་ནང་འཛུལ། ད་ཏེ་ཡར་བོད་རྐྱངམ་ཅིག་གིས་མི་དོ། ཏེ་ཧོར་སོག་པོ་རྒྱ་ནག་གི་ཡུལ་ཆ་མཉམ་ལུ་ཁྱབ། ད་ཨ་ནི་སྦེ་འགྱོ་བ་ལས་ཏེ་ཡར་བོད་ལུ་བཞུགས་པའི་གི་ཏེ་ང་བཅས་ར་ཡར་ལས་ཕར་གྱི་འགོ་ཁྲིདཔ་ཏེ་དགེ་འདུན་པའི་གི་བླ་མ་དང་དཔོན་པོ་འདི་ཚུ་ཆ་མཉམ་ར་ཚར་ཅིག་ཏེ་མྱ་ངན་གྱི་ཁང་བུ་ནང་ལུ་བཞུགས་དགོ་པས། ད་ཨ་ནཱ་ལས་ཏེ་བདེན་འཛིན་ག་དེ་སྦེ་ཨིན་ན་ཟེར་བལྟ་ནི་གི་ཆེད་དུ་ལུ་ཏེ་ནང་སོ་ཨའུ་གིས་ཏེ་ཡར་ལས་མར་ནང་སོ་ནོར་བུ་ཟེར་མི་འདི་མར་ཕ་རི་གི་ཚུན་ཚོད་ལྟ་བར་བཏངམ་ད་ལུ་ཏེ་གཏམ་འདི་བདེན་པ་ཨིན་པ་ཤེས། ད་ཨ་ནི་གི་སྐབས་ལུ་ང་བཅས་ནཱ་འབྲུག་པ་ལུ་དགའ་མི་གི་མི་འདི་ཚུ་གིས་ཏེ་ཞབས་ཁྲ་ར་ཨ་ནི་སྦེ་རྐྱབ་ཡི་ཟེར་མས། བླ་མ་ལྷོ་ལུ་བཞུགས་ནུག། འབུལ་བ་ལྷོ་ལ་བརྒྱབ་སོང་། དངོས་གྲུབ་འབྲུག་པའི་བདུད་འདུལ་ནོར་བུའི་བྱ་ར་བྱས་སོང་ཟེར། ཏེ་ད་ཞབས་ཁྲ་འདི་ཚུ་ར་ཨ་ནི་སྦེ་ཐོན། ཏེ་བླ་མ་དཔལ་ལྡན་འབྲུག་པ་ཏེ་སྐུ་དངོས་འདི་རུང་མར་ལྷོ་ལུ་བཞུགས་ནུག། དེ་འབད་ནི་འདི་གིས་ཏེ་ད་ག་ཅི་ལོ་འབུལ་བ་མར་ལྷོ་ལུ་རྐྱབ་ཟེར་བའི་སྐབས་སུ་ལུ་ཡར་ལས་མར་དམག་མི་འདི་ཚུ་མར་འབུལ་བ་ཕུལ་བར་འོངམ་བཟུམ་སྦེ་མས་པ། ཏེ་གོ་ཁྲབ་མཚོན་ཆ་འདི་ཚུ་འབག་སྟེ་གི་སྦེ་མར་ཕུལ་མི་འདི་མས་པ་སྨོ། དངོས་གྲུབ་འབྲུག་པའི་བདུད་འདུལ་ནོར་བུའི་བྱ་ར་བྱས་ཟེར། ཏེ་ཁོང་གི་ཡར་ལས་མར་གྱི་དམག་དཔོན་ཡོད་ན་མེད་ན་དྲག་ཤོས་འདི་ར་ནང་སོ་དངོས་གྲུབ་མས་ས། ནང་སོ་དངོས་གྲུབ་ལས་འགོ་བཙུགས་ཏེ་གི་ཆ་མཉམ་ར་མར་ཏེ་ང་བཅས་ར་དཔལ་ལྡན་འབྲུག་པའི་གི་མངའ་ཞབས་ལུ་བསྡུ་སྟེ་གི་སྦེ་ཏེ་མར་མི་གཏའ་མ་སྦེ་ཡོད་ནི་འདི་གིས་ཏེ་དངོས་གྲུབ་འབྲུག་པའི་བདུད་འདུལ་ཟེར་ནོར་བུའི་བྱ་ར་བྱས་སོང་ཟེར། ནོར་བུ་འདི་ཡར་ལས་མར་ལྟ་བར་འོང་། ཕར་ལྷོད་གཏམ་འདི་ཚུ་བདེན་པ་ཨིན་པ་ཧ་གོ། ཨ་ནཱ་ལས་ཁོ་ཁུ་སིམ་སིམ་སྦེ་ལོག་བྱོན་བྱོནམ་མས་ལགས། ཨའོ་ཨིན་མས་སྨ་རེ་རོགས་བདེན་མས་ཟེར། ད་ཨ་ནི་སྦེ་འབད་ཡི་གི་ལོ་རྒྱུས་ཨིན་པས། ཏེ་དེ་ལས་ད་ཨ་ནཱ་ལས་སྦེ་འབད་ཞིནམ་ལས་ཏེ་ད་ཁོ་ར་ནང་སོ་ནོར་བུ་ཏེ་ཁོ་ར་རྐྱངམ་ཅིག་ཏེ་ནཱ་འབྲུག་རྒྱལ་ཁབ་ནང་ཕྲང་ཕྲང་འོངམ་ག་དེ་སྦེ་འོང་ནི་སྨོ། ད་དེ་ཚུ་གི་གནས་སྟངས་འདི་ཚུ་ཆ་མཉམ་ར་ཚར་ཅིག་བལྟ་སྦེ་སྦེ་དེ་ལས་ཏེ་ཡར་བོད་ལུ་ལོག་འགྱོ། ཏེ་དེ་གི་ཏེ་ལོ་རྒྱུས་གནས་ཚུལ་འདི་ཚུ་ཏེ་ཡར་ཕུལ་དགོ་པས་པ་ཏེ། ད་ཨ་ནི་སྦེ་ཏེ་ད་ཨ་ནི་གི་སྐབས་ལུ་ཏེ་ང་བཅས་ར་ཏེ་བོད་གཞུང་ཟེར་སླབ་རུང་ཏེ་ཧེ་མ་ཁོང་དམག་རྒྱལ་ཁ་ག་དེ་སྦེ་ཏེ་ཐོབ་སྟེ་འོང་སྟེ་འབད་ས་ཅིག་རུང་ཏེ་དེ་སྒང་ལས་ཚར་ཅིག་ཁོང་གི་གཏམ་སྙན་གྲགས་འདི་མར་ཉམས་ཨིན་མས་ཏེ། ད་ཨ་ནི་སྦེ་འབད་ཏེ་ཨ་ནི་བ་ག་ནི་འབད་མ་ཚུགས་པས། ཨ་ནི་དགེ་ལུགས་པའི་གི་ད་ག་ཅི་ལོ་བོད་གཞུང་འདི་དགའ་ལྡན་ཕོ་བྲང་གིས་ཐོབ་པའི་དམག་ཐེངས་དང་པ་འདི་ཨིན་མས་པ། དམག་ཐེངས་དང་པ་འདི་སྤྱི་ལོ་འབད་བ་ཅིན་1644ལུ་ཨིན་མས། ད་ཨ་ནེམ་ཅིག་གི་བར་ན་ཀོ་ལུ་ཏེ་ད་དེ་སྒང་ལས་ཏེ་ནཱ་ཡར་ལས་མར་གྱི་བོད་ཀྱི་དམག་འོང་དམག་རྐྱབ་པའི་ས་ལུ་གནམ་མེད་ས་མེད་ཅིག་ག་ནི་རྐྱབ་མ་ཚུགས་པས། ཏེ་ཁོང་ར་དམག་དཔོན་འདི་ཚུ་ག་ཡ་ར་ནཱ་ཏེ་བཟང་བཙོན་ནང་ལུ་ཚུད་ཡོད་པས། ད་ཨ་ནི་གི་བྱིའུ་འདི་ཚུ་ག་ར་ཆོད་ཚར་ཞིནམ་ལས་ཏེ་དཔལ་འབྲུག་པ་རིན་པོ་ཆེ་ཏེ་ཕར་སྤ་རོ་གི་ཁ་ཐུག་ལུ་གཟིགས་སྐོར་བྱོན། ཏེ་ང་བཅས་ར་མར་ཏེ་ག་ཏེ་བཞུགས་ས་འདི་ཏེ་འབྲུག་ཆོས་སྡིངས་ལུ་ཨིན་མས། ཏེ་ཨ་ནི་འབྲུག་ཆོས་སྡིངས་ལུ་བཞུགས་སྒར་ཕབ་སྟེ་གི་སྦེ་ཏེ་བཞུགས་པའི་གི་སྐབས་ལུ་ཏེ་དཔལ་འབྲུག་པ་རིན་པོ་ཆེ་གི་ཐུགས་ལུ་ད་ང་བཅས་ནཱ་ཐིམ་ཕུག་གི་ཁ་ཐུག་འབད་བ་ཅིན་ཏེ་ད་རྡོ་སྔོན་རྫོང་འདི་ཡོད་སྨོ། སྤུ་ན་ཁ་ནི་སྤུངས་ཐང་བདེ་བ་ཆེན་པོའི་ཕོ་བྲང་བཞེངས་ཚར་ཡི། དབང་འདུས་ཀྱི་ཁ་ཤར་གྱི་ཁ་ཐུག་ལུ་དབང་འདུས་ཕོ་བྲང་གི་རྫོང་གྲུབ་ཅི། ད་ཨ་ནི་འབད་ནི་ད་སྤ་རོ་གི་ཁ་ཐུག་ལས་ད་ང་བཅས་ར་ད་ཤར་ཝང་སྤ་གསུམ་འདི་ཏེ་དེ་སྒང་ལུ་ཏེ་ད་ནཱ་གཙོ་བོ་སྦེ་སྡོད་ནུག་པ། ད་ཨ་ནི་འབད་ནི་འདི་གིས་ད་རྫོང་གཞིས་ཅིག་བཞེངས་དགོ་ཏེ་ཐུགས་བཞེད་གནང་སྟེ་གི་སྦེ་ད་ཨ་ནི་རྫོང་ག་ཏེ་བཞེངས་པ་ཅིན་དྲག་ག་ཟེར། ད་ཨ་ནི་གི་སྐབས་ལུ་ཡར་འབྲང་རྒྱས་དགོན་པ་དེ་ལས་མར་ཚོང་འདུས་ཁོ་ར་འབྲུག་ཆོས་སྡིངས་ཀྱི་མར་བཞེངས་པ་ཅིན་དྲག་ག། ཡར་འབྲང་རྒྱས་དགོན་པ་ཅིག་བཞེངས་པ་ཅིན་དྲག་ག། དེ་བཟུམ་སྦེ་གཞན་ཁ་ལས་ཕར་ཏེ་ག་ཏེ་ལས་གུ་ཏེ་ལས་ཕར་ཏེ་སྤ་རོ་ལྕང་དཔལ་རི་གི་ནང་ལས་ཕར་བཞེངས་པ་ཅིན་དྲག་ག་ཟེར། ད་ཨ་ནི་བཟུམ་སྦེ་ས་འདི་ཚུ་ཏེ་ག་ཏེ་གུ་ཏེ་ལས་ས་ལེན་ཡི་ནི་སྦེ་ས་ཡི་གི་བརྟག་དཔྱད་འདི་ཚུ་ཏེ་གནང་སྦེ་འབདཝ་ད་ལུ་ད་ཨ་ནི་སྦེ་མཛད་དེ་བཞུགས་ཅིག་གི་བར་ན་ཀོ་ལུ་དེ་ལས་ཏེ་ང་བཅས་ར་ཧོང་རལ་དགོནམ་ཏེ་ད་ད་ལྟོ་ཕར་སྤ་རོ་གི་བྱ་འོག་གནསཔ་ཟེར་སླབ་པའི་ང་བཅས་འབད་བ་ཅིན་ཏེ་ཧོང་རལ་དགོན་པ་གིས་ཏེ་དངོས་སུ་སྦེ་ཁོ་ར་ཏེ་ཞབས་སར་བཅར་ཏེ་གི་སྦེ་ཏེ་དཔལ་འབྲུག་པ་རིན་པོ་ཆེ་གི་སྐུ་མདུན་ལུ་ཕྱག་གྱང་འགྱེལ་དོ་བཟུམ་སྦེ་འཚལ། ཏེ་ད་ཧོང་རལ་ཁ་གིས་གཙོས་པའི་གི་སྤ་རོ་ལུང་པའི་གི་ད་མགོ་མཇུག་ཆ་མཉམ་ར་ནཱ་དཔལ་འབྲུག་པ་རིན་པོ་ཆེ་གིས་ཏེ་བསྟན་པའི་ཏེ་ད་ཕུལ་ནི་ཨིན་ཟེར། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཧོང་རལ་རྫོང་འདི་ཏེ་ད་སྤ་རོ་གི་རྫོང་འདི་རྐྱབ་པ་ཅིན་ཏེ་ད་ཧོང་རལ་བྱག་འདི་གི་གུ་ལུ་ད་ལྟོ་རྫོང་ཡོད་ས་ལུ་ཧེ་མ་བླ་མ་ཧོང་རལ་པའི་གི་གདན་ས་ཨིན་མས་པ། ད་ཨ་ནཱ་རྐྱབ་དགོ་པས་ཏེ་ཞུ་ཞུ། ཏེ་དེ་གིས་མ་ཚད་པར་ཏེ་ང་བཅས་ར་ད་ང་བཅས་ར་ག་ཅི་ལོ་ཆོས་སྐྱོང་འདི་ཚུ་གིས་དེ་སྦེ་ཞུ་བའི་ཁར་ལུ་ཏེ་བླ་མ་ཧོང་རལ་པའི་གི་ཡོན་བདག་ཏེ་བླ་མ་ཧོང་རལ་ཟེར་མི་འདི་ང་བཅས་ར་རོགས་ཏེ་ལྟོ་ལྡིར་ཕ་ཇོ་འབྲུག་སྒོམ་ཞིག་པོ་གི་ཏེ་གདུང་རྒྱུད་སྨོ་ཤིག། ཏེ་སྤ་རོ་ལུ་ཕ་ཁྲུང་ཁྲུང་ཡབ་སྲས་ཟེར། ད་ཨ་ནི་སྦེ་ཏེ་བླ་མ་ཧོང་རལ་ཁྲུང་ཁྲུང་གི་གདུང་རྒྱུད་ཏེ་དེའི་སྐབས་ལུ་ཏེ་བླམ་འབྲུག་བསམ་གཏན་ཏེ་ཁོ་གི་ཚ་བོ་བླམ་བཀྲ་ཤིས་བླམ་དཀོན་མཆོག་འབྲུག་རྒྱལ་ཆོས་རྗེ་འབྲུག་གྲགས་རིན་ཆེན་འབྲུག་རྒྱལ་བླམ་བཙན་བདག་ཡབ་སྲས་ཏེ་ད་ཁོང་ལེ་ཤ་ཡོད་དོ་མས། ད་ཨ་ནི་འདི་ཚུ་ཆ་མཉམ་ར་ཏེ་ཁོང་ར་ཏེ་ད་སྐུ་འཁོར་འདི་ཚུ་ཆ་མཉམ་ར་ཏེ་མར་འབྲུག་ཆོས་སྡིངས་ལུ་ཏེ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་བཅར་ཞིནམ་ལས་ཏེ་ད་ཁོང་ར་གི་འབུལ་བ་གོ་ཁྲབ་ཀྱིས་གཙོས་པའི་གི་ཏེ་འབུལ་བ་ལེ་ཚན་ལེ་ཤ་ཅིག་འབུལ་ཏེ་གི་སྦེ་ཏེ་བླ་མ་རིན་པོ་ཆེ་གིས་ཏེ་ད་རྫོང་སྤ་རོ་གི་ཁ་ཐུག་ལུ་ཏེ་རྫོང་རྐྱབ་ནི་གི་ཐུགས་བཞེད་ཡོད་པ་ཅིན་ཏེ་གཞན་ཁ་ལུ་ས་ཆ་འཚོལ་མི་དགོ་ཟེར། ཏེ་སྤ་རོ་ལུང་པའི་གི་ས་བརྒྱུད་དེ་ཏེ་ང་བཅས་ར་ རྫོང་གི་ས་འདི་ད་ག་ཏེ་ལས་བལྟ་སྟེ་འབད་ས་ཅིག་རུང་ད་ད་ལྟོ་ཡང་ང་བཅས་ཀྱི་ལྷ་ཁང་ཡོད་ས་ད་ཨ་ནི་ནང་ལུ་ཏེ་གནམ་མེད་ས་མེད་ཀྱི་འོས་འབབ་ཆེ་ཏོག་ཏོ་ཡོད་ཡོད་ཟེར། ད་ཨ་ནི་ར་ཨིན། ད་ཨ་ནི་བཞེས་ད་ཟེར། ད་ཨ་ནི་སྦེ་འབད་འབད་ཏེ་རྫོང་དེ་ནང་བཞེངས་གནང་ཟེར། ད་ཨ་ནི་ཧཱུྃ་རལ་ཁ་གི་ཏེ་ཁོང་རའི་གི་གདན་ས་ལྷ་ཁང་ཏེ་ད་ཏེ་བ་གྱང་ཐོག་ལྔ་སྦེ་ཡོད་ཟེར་མས་པ། ད་ཨ་ནི་དང་སྦྲགས་ཏེ་གིས་ཏེ་དཔལ་འབྲུག་པ་རིན་པོ་ཆེ་ལུ་ཏེ་ཁོང་གིས་ཕུལ་ཕུལཝ་ཨིན་མས་ལོ། བླམ་ཧཱུྃ་རལ་འདི་ཚུ་གིས། ཏེ་ཕུལ་སྦེ་སྦེ་ད་ཨ་ནཱ་ལུ་ཏེ་ད་དཔལ་འབྲུག་པ་རིན་པོ་ཆེ་ཏེ་ད་ཁྱེད་ཧཱུྃ་རལ་འདི་ཚུ་ཏེ་ད་ཁྱེད་ལུ་ང་གིས་རེ་བ་ཡོད་ཡོད། ཏེ་བྱུང་ཡང་བྱུང་ཡི་ཟེར། ད་ཁྱེད་ཀྱིས་ཨ་ནི་ཁྲབ་འདི་ཚུ་ཕུལ་མི་འདི་གནམ་མེད་ས་མེད་ཀྱི་རྟེན་འབྲེལ་ལེགས་མས་ཟེར། ཏེ་ནཱ་ལས་ཕར་ང་བླ་མ་ཧཱུྃ་རལ་བརྒྱུད་འཛིན་རིམ་པ་འདི་ཚུ་ལུ་ད་ཁྱེད་ག་ཏེ་ར་འགྱོ་རུང་ང་བཅས་ཀྱི་ད་འབྲུག་རྒྱལ་ཁབ་ནང་ལུ་ཏེ་ད་ཁྲལ་འུ་ལག་ལོ་དེ་བཟུམ་ག་ནི་མ་ཕོག་པའི་གི་ད་ཨ་ནི་འདི་ཚུ་ཡང་བཀའ་ཤོག་གནང་ནུག་པ་ལགས། རྫོང་ཁག་ག་ཏེ་ར་འགྱོ་རུང་ཏེ་ཁྱེད་བླ་མ་ཧཱུྃ་རལ་འདི་ཚུ་ལུ་བདག་རྐྱེན་མཐོང་བཟོས་ཏེ་ཡོད་ཟེར། ཏེ་ད་ཨ་ནི་སྦེ་ཏེ་ད་བཀའ་ཤོག་འདི་ཚུ་ཡང་གནང་། དེ་ལས་ཏེ་སྤ་རོ་ཕར་ལུ་ཡང་ཏེ་དེའི་སྐབས་ལུ་ཏེ་དཔལ་འབྲུག་པ་རིན་པོ་ཆེ་གིས་བླ་མ་ཧཱུྃ་རལ་འདི་ཚུ་ལུ་ཨ་ནི་བཟུམ་གྱི་ཏེ་ད་ཁྲལ་འུ་ལག་དང་ག་ཏེ་འགྱོ་རུང་ཏེ་ད་ཨ་ནི་འདི་ཚུ་མ་ཕོག་པའི་གི་ཏེ་བཀའ་ཤོག་འདི་ཚུ་གནང་མི་གི་ལོ་རྒྱུས་མས་ལགས། ཏེ་དཔལ་འབྲུག་པ་རིན་པོ་ཆེ་གིས་ད་ཁྱེད་ཀྱིས་རྫོང་གི་ས་རེ་ཏེ་ང་གིས་ལོག་ཤུལ་ཤུལ་ལས་ས་རེ་སྤྲོད་འོང་སྨ་རེ་ཟེར། ང་སྟོང་པ་སྦེ་མི་དགོ་ཟེར། ད་ཨ་ནི་སྦེ་ཏེ་དེའི་སྐབས་ལུ་ཏེ་གསོལ་རས་མ་བཏུབ་བཏུབ་སྦེ་སྦོམ་སྦེ་གནང་སྦེ་སྦེ་ད་ཨ་ནི་སྦེ་ཏེ་ད་ཨ་ནི་གི་ལོ་འདི་ནང་ར་མས། སྤྱི་ལོ་1644གནམ་ལོ་ཤིང་སྤྲེལ་གྱི་ལོ་འདི་ནང་ར་ཏེ་ད་བླ་མ་ཧཱུྃ་རལ་གྱིས་ཕུལ་མི་གི་ཏེ་ཧཱུྃ་རལ་ཧེ་མ་ཧཱུྃ་རལ་རྫོང་ཟེར་ཏེ་ལྷག་མ་ཨ་ནི་གྱང་ཐོག་ལྔ་པ་སྦེ་ཡོད་དོ་མས། ད་ཨ་ནི་ཚུ་ཆ་མཉམ་ར་ཏེ་ཧེ་མ་འདི་ཆ་མཉམ་མར་བཤིག། ཏེ་མར་ལས་ཡར་ས་དང་ལྟོ་ཆས་བཏབ་པ་ལས་འགོ་བཙུགས་ཏེ་ས་རྟ་རྐྱང་གི་རིམ་པ་འདི་ཚུ་རྟ་རྒྱུན་འདི་ཚུ་རྒྱས་སྤྲོས་འདི་ཚུ་ག་སྦེ་ད་ཨ་ནཱ་ལུ་ལུགས་གཉིས་འཁོར་ལོས་སྒྱུར་བའི་ཕོ་བྲང་ཏེ་སྤ་རོ་འབྲུག་རིན་ཆེན་སྤུངས་པའི་གི་རྫོང་ཟེར་མི་འདི་ཏེ་ང་བཅས་ར་ནུབ་ཕྱོགས་ཆོས་ལྡན་གྱི་ཡུལ་གྱི་ཏེ་རྫོང་གི་ལྟེ་བ་འདི་ཏེ་ད་བཞེངས་ནི་གི་འཆར་གཞི་ད་ཨ་ནི་སྦེ་བཏིང་བཏིངམ་ཨིན་པས། ད་ཨ་ནི་སྦེ་འབད་འབད་ད་ཨ་ནི་སྦེ་སྐབས་ལུ་ཏེ་མར་སྤ་རོ་མར་རྫོང་བཞེངས་ནི་གི་ཏེ་དེ་ཚུ་ཡང་འགྱམ་བཏིང་། དེ་ལས་དཔལ་འབྲུག་པ་རིན་པོ་ཆེ་ཁོ་ར་ཏེ་ཕར་འགྱམ་འདི་ཚུ་བཏིང་སྦེ་སྦེ་བཞག་སྦེ་སྦེ་ཏེ་ཕར་གདན་ས་སྤུ་ན་ཁ་ལུ་བྱོན། གདན་ས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་ལུ་ཏེ་ད་ལོག་སྟེ་ར་ཕར་བྱོན། དཔོན་སློབ་རིག་འཛིན་སྙིང་པོ་དང་གཅིག་ཁར་ལུ་ཏེ་ཕར་སྤུ་ན་ཁ་བཞུགས་བཞུགས་པ་ར་ཏེ་དེ་ལས་རྒྱལ་ཁབ་ཀྱི་མཐའ་དམག་དང་དུས་འཁྲུག་འདི་ཚུ་ལོག་ཤུལ་ཤུལ་ལས་མ་འོངས་པ་ནང་ལུ་ད་ཨ་ནི་འདི་ཚུ་མཐའ་དམག་དང་དུས་འཁྲུག་འདི་ཚུ་ཏེ་ཞི་ནི་གི་དོན་དག་ལུ་ཏེ་ཨ་ནི་ལུ་དགོངས་ཏེ་གིས་སྦེ་བཀའ་བརྒྱད་དགོངས་འདུས་ཕུར་པའི་གི་སྒྲུབ་ཆེན་འདི་ཚུ་ཏེ་བཙུགས་ནི་གི་ཐུགས་བཞེད་གནང་། ཏེ་ཨ་ནི་སྦེ་ཏེ་མ་ཧཱ་གུ་རུ་པདྨ་འབྱུང་གནས་ཀྱི་ཏེ་སྡེ་དགེ་ཟིལ་གྱིས་གནོན་པའི་གི་སྒྲུབ་གནས་ང་བཅས་ར་སྤ་རོ་སྟག་ཚང་ཟེར་ཏེ་ད་གུ་རུ་མཚན་བརྒྱད་ཏེ་ཡོད་པའི་གི་ནང་ལས་ཏེ་ཨོ་རྒྱན་གུ་རུ་རིན་པོ་ཆེ་ཏེ་དཔལ་ཆེན་ཁྲོ་བོ་རྡོ་རྗེ་གྲོ་ལོད་ཀྱི་སྐུ་རུ་བཞེངས་པའི་གི་གནས་ཁྱད་པར་ཅན་འདི་ད་ལྟོ་ཕར་སྤ་རོ་སྟག་ཚང་དཔལ་ཕུག་ཨིན་མས། ཏེ་ཨ་ནཱ་ལུ་ཏེ་བྱོན་ཞིནམ་ལས་ཏེ་ད་བཀའ་བརྒྱད་བཀའ་དགོངས་ཕུར་གསུམ་གྱི་ཏེ་སྒྲུབ་པ་འདི་ཚུ་གནང་ནི་གི་ཐུགས་བཞེད་གནང་། ཏེ་དེའི་སྐབས་ལུ་སློབ་དཔོན་རིག་འཛིན་སྙིང་པོ་ཡང་ནཱ་ལུ་བཞུགས་ཏེ་འདུག་པ་སྨོ་ཤིག་ལགས། ད་ཨ་ནི་སྦེ་ཏེ་སློབ་དཔོན་རིག་འཛིན་སྙིང་པོ་དང་གཅིག་ཁར་སྦེ་ཏེ་ད་གནང་ནི་གི་ཐུགས་བཞེད་གནང་སྟེ་གིས་སྦེ་ཏེ་སྤུ་ན་ཁ་ལས་སྦེ་ཏེ་ཁོ་ར་དགེ་འདུན་བུ་སློབ་དང་བཅས་པ་སྦེ་ཏེ་ད་ཡར་སྟག་ཚང་ཁར་བྱོན་ཏེ་སྦེ་སྤྱི་ལོ་1645དེ་ཁར་མར་སྤ་རོ་རིན་སྤུངས་རྫོང་བཞེངས་མི་ག་ཨིན་མས་ལགས། གནམ་ལོ་འབད་བ་ཅིན་ཤིང་བྱ། ཏེ་ད་ཨ་ནི་སྦེ་ཏེ་ད་འབད་འབད་འབད་ཏེ་ཚུར་དང་པ་ཚུར་སྤ་རོ་ཏེ་རིན་ཆེན་སྤུངས་པའི་གི་ད་ཕོ་བྲང་ནང་ལུ་བྱོན། ཏེ་དེ་ནང་ལས་སྦེ་ཡར་རིན་ཆེན་སྤུངས་རྩེ་ལས་སྦེ་ཏེ་དང་པ་ར་མར་སྤ་རོ་རིན་ཆེན་སྤུངས་རྫོང་ནང་ལུ་ཏེ་མར་དེ་ཁར་ལུ་གྲུབ་སོང་འོང་ནི་མས། ཏེ་མར་གྱི་རབ་གནས་འདི་ཚུ་ཡང་ཏེ་ད་དེ་དང་གཅིག་ཁར་འཁེལ་ཏེ་གིས་སྦེ་འབདཝ་ད་ལུ་ད་ཨ་ནི་སྤ་རོ་རིན་ཆེན་སྤུངས་རྫོང་གི་རབ་གནས་དང་འབྲེལ་ཏེ་གིས་སྦེ་ཏེ་དགོངས་འདུས་ཀྱི་སྒྲུབ་ཆེན། ཏེ་དགོངས་འདུས་ཀྱི་སྒྲུབ་ཆེན་གྱི་རིལ་སྒྲུབ་འདི་ཚུ་ཡང་ཏེ་མར་སྤ་རོ་རྫོང་ནང་སྦེ་གནང་གནངམ་མས་པ། ད་ཨ་ནི་སྦེ་ཏེ་སྤ་རོ་རྫོང་ནང་སྦེ་ཐུགས་སྤྲོ་བ་ཆེན་པོའི་གི་སྒོ་ལས་བཙུགས་ཏེ་གིས་ད་ཨ་ནི་གི་སྐབས་ལུ་དགོངས་འདུས་ཀྱི་རིལ་བུ་ཏེ་ད་ཕར་སྒྲུབ་མི་འདི་ཚུ་ད་སོ་སོ་སྦེ་ཁོ་ར་ཕར་མཚན་བྱང་སོ་སོ་ཡོད་ལགས། རྟ་ག་ཅི་ལུ་ཅིག་ཁར་ད་ཨ་ནི་སྦེ་ཏེ་དེ་ཚུ་གནམ་མེད་ས་མེད་ཀྱི་བརྟག་པ་མ་འདྲཝ་ཏེ་དེ་སྦེ་ཐོན་མི་གི་ལོ་རྒྱུས་ཡོད་ཡོད་ཟེར་ཞུ་ནི། ད་ཨ་ནཱ་ལས་སྦེ་ཏེ་ང་བཅས་ར་སྤ་རོ་རྫོང་གི་ཏེ་སྒྲུབ་སྟོན་རབ་གནས་དང་འབྲེལ་ཏེ་གིས་སྦེ་དེ་ལས་ཏེ་དགོངས་འདུས་རིལ་སྒྲུབ་འདི་ཚུ་ཡང་གནང་། ད་ཨ་ནཱ་ལུ་གི་སྐབས་ལུ་ཏེ་ཕར་སྤ་རོ་གི་སྤྱི་བླ་དང་པ་འདི་ཏེ་ཆོས་རྗེ་ལ་སྔོན་པ་བསྟན་འཛིན་འབྲུག་གྲགས་ཏེ་སྤ་རོ་གི་སྤྱི་བླ་སྦེ་བསྐོས། ཏེ་དེ་ལས་ཨ་ནཱ་ལས་ཏེ་ཕར་ང་བཅས་ཀྱི་སྤ་རོ་རྫོང་གི་ཏེ་ལཱ་འདི་ཚུ་ཡང་ཆ་མཉམ་ར་ཏེ་ད་རྫོང་གཞིས་འདི་ཚུ་མ་ཐུབ་ཐུབ་སྦེ་གྲུབ་སྦེ་སྦེ་ཏེ་ཨ་ནི་སྦེ་འབད་ཞིནམ་ལས་དེ་ལས་ཡར་ད་ཨ་ནི་ཨ་ཙི་ཙི་དུས་ཚོད་མི་འགྲིག་པས་ལགས། ད་ཏེ་ལོག་ཤུལ་ཤུལ་ལས་ཨ་ནི་ང་བཅས་ར་རྣམ་ཐར་རྒྱ་མཚོ་སྙིང་པོ་ནང་ཡོད་མི་འདི་དང་ལོག་ཤུལ་ཤུལ་ཏེ་དྲག་ཤོས་སངས་རྒྱས་རྡོ་རྗེ་བུ་གིས་འབྲི་མི་འདི་ནང་ལུ་དུས་ཚོད་ཨ་ཙི་ཙི་ཡར་དང་མར་ད་ཨ་ནི་སྦེ་འགྱོཝ་ཨིན་པས་ཟེར་ཞུ་ནི། ད་ཨ་ནི་སྦེ་འབད་འབད་ཏེ་ད་ཕར་ལུ་ཏེ་གཙོ་བོ་ར་ང་བཅས་ར་དེའི་སྐབས་ལུ་ཏེ་ད་དགོངས་འདུས་རིལ་སྒྲུབ་ད་དགོངས་འདུས་ཀྱི་སྒྲུབ་ཆེན་བཙུགས་ཏེ་གིས་སྦེ་ཏེ་དགོངས་འདུས་ཀྱི་རིལ་སྒྲུབ་འདི་ཚུ་གནང་མི་གི་སྐབས་ལུ་ཏེ་ད་རྟགས་དང་མཚན་མ་ལེ་ཤ་ཅིག་ཕར་རྣམ་ཐར་རྒྱས་པའི་ནང་གནམ་མེད་ས་མེད་རྒྱས་སྦེ་འདུག་ལགས། ཏེ་ད་ཨ་ནི་སྐབས་ལུ་ཏེ་ནམ་མཁའ་ལུ་ཏེ་ད་ཡར་ལས་མར་ག་ཅི་ལོ་ ད་དགོངས་འདུས་ཀྱི་རིལ་བུ་འདི་ཚུ་གྲུབ་པའི་གི་རྟགས་མཚན་ལུ་ལྷ་ཐང་པ་ལས་བདུད་རྩི་གི་ཆར་ཕབ་ནི། ནམ་མཁའ་ལུ་འཇའ་འོད་ཀྱི་གུར་ཕུབ་ནི། བར་སྣང་ལུ་སྤོས་ཀྱི་དྲི་ངད་ཁྱབ་ནི། ཏེ་དཀྱིལ་འཁོར་ལས་འོད་འཕྱུར་ནི། ཏེ་ཀ་པཱ་ལ་ནང་ལུ་བདུད་རྩི་འཁྱིལ་ནི། ཏེ་ད་ཨ་ནི་རིལ་བུ་འདི་ལས་ཏེ་ད་ང་བཅས་ར་ཡར་ལྷ་ཡི་དཔག་བསམ་གྱི་ལྗོན་ཤིང་གི་དྲི་ལྟ་བུ་འཕྱུར་ནི། ཏེ་ད་ཨ་ནི་བཟུམ་གྱི་རིལ་བུ་འདི་ཚུ་ང་བཅས་ར་ཁར་རེག་ཙམ་ཅིག་གིས་ངན་སོང་གི་སྡུག་བསྔལ་ལས་གྲོལ་ཚུགས། གཟུགས་ཁ་ལུ་བཏགས་པ་ཅིན་ཏེ་བཏགས་ཙམ་ཅིག་གིས་གདོན་བགེགས་ལས་གྲོལ་ཚུགས། གཞན་འདི་ལུ་མཚོན་ཐུབ་པས་བཏུབ་ཨིན་ཟེར་མས་པ། ད་ཨ་ནི་ད་ཧེ་མ་ཏེ་ང་བཅས་ར་ད་སྤ་རོ་གི་དགོངས་འདུས་རིལ་བུ་ཟེར་དཔལ་འབྲུག་པ་རིན་པོ་ཆེ་ཁོ་ར་གིས་སྒྲུབ་པའི་སྐབས་ཀྱི་ཏེ་བྱིན་རླབས་ཀྱི་དཔེ་བཞག་བཏུབ་པས། ཏེ་མྱོང་གྲོལ་རིལ་བུ་འདི་ཏེ་དེའི་སྐབས་ལུ་སྒྲུབ་གནང་གནངམ་ཨིན་པས་ལགས། དཔལ་འབྲུག་པ་རིན་པོ་ཆེ་ཁོ་ར་དང་ཏེ་དཔོན་སློབ་རིག་འཛིན་སྙིང་པོ་གིས་སྦེ། ད་རིལ་བུ་གི་སྐོར་འདི་ཚུ་རྒྱས་ཤིང་རྒྱསཔ་ཆ་མཉམ་ར་ཕར་ད་དམ་རྫས་མྱོང་གྲོལ་གྱི་དཀར་ཆག་ག་ཅི་ཡོདཔ་ཨིན་ན་དེ་ནང་གི་ད་འདི་ཚུ་ཆ་མཉམ་ར་ཏེ་ད་གཙོ་བོ་ཕར་ང་བཅས་ར་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་གིས་མཛད་བཞག་པའི་གི་ཏེ་རྣམ་ཐར་རྒྱས་པ་ཆོས་ཀྱི་སྤྲིན་ཆེན་པོ་གི་དབྱངས་ནང་ལུ་དེ་སྦེ་ཁ་གསལ་སྦེ་ཡོད་ཟེར་མས་པ་ལགས། ད་ཨ་ནི་གི་སྐབས་ལུ་ཏེ་སྤ་རོ་གི་སྤྱི་བླ་དང་པ་དེ་ཏེ་ཧེ་མ་འབད་བ་ཅིན་ཕྱོགས་ཀྱི་སྤྱི་བླ་རྣམ་གསུམ་ཟེར་ཏེ་སྤྱི་བླ་སྤྱི་བླ་ཟེར་ཞུཝ་མས་སྨོ། ཏེ་དར་དཀར་དཔོན་སློབ་ཀྲོང་གསར་དཔོན་སློབ་སྤ་རོ་དཔོན་སློབ་གསུམ་འདི་ལུ་ཧེ་མ་ཏེ་ད་རིན་སྤུངས་སྤྱི་བླ་ཟེར་ཆོས་རྩེ་སྤྱི་བླ་ཟེར་དེ་ལས་མར་དར་དཀར་སྤྱི་བླ་ཟེར། ད་ཨ་ནི་འབདཝ་ད་ལུ་ཕར་སྤ་རོ་གི་སྤྱི་བླ་དང་པ་འདི་ཏེ་ཆོས་རྗེ་ལ་སྔོན་པ་བསྟན་འཛིན་འབྲུག་གྲགས་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་སྐུ་མཆེད་ཨིན། ད་ཨ་ནི་ཏེ་བཀལ་སྦེ་སྦེ། ད་ཨ་ནཱ་ལས་སྦེ་ཏེ་རིམ་པ་བཞིན་དུ་སྦེ་ཏེ་ཡར་དེ་སྒང་སྟག་ཚང་འདི་རུང་ང་བཅས་ཀྱི་དཔལ་ལྡན་འབྲུག་པའི་གི་ཕྱག་ལུ་མ་ཚུད་པས་ལགས། ཡར་སྟག་ཚང་ཏེ་ཨོ་རྒྱན་རྩེ་མོ་ལུ་ཏེ་ཀཿཐོག་པའི་གི་གདན་ས་བཅགས། ཏེ་དེ་ནང་ལུ་ཏེ་ཀཿཐོག་པའི་གི་ཏེ་མོན་ཀཿཐོག་པ་ཟེར་མདང་ཞག་ཡར་གུ་ལས་མར་ཞུ་ཡི་པ་སྨོ། ཏེ་ཁོང་གིས་དབང་སྡུད་པའི་གི་སྐབས་ཨིན་མས་པ། ད་ཨ་ནི་འབདཝ་ད་ལུ་ད་ཨ་ནི་གི་སྐབས་ཅིག་ལུ་དཔལ་འབྲུག་པ་རིན་པོ་ཆེ་ཐུགས་དམ་ཡོད་སའི་གི་ཏེ་ད་དག་སྣང་ཅིག་ནང་ལུ་མི་གནགཔོ་ཅིག་འོང་སྟེ་གིས་སྦེ། ཏེ་ད་དཔལ་འབྲུག་པ་རིན་པོ་ཆེ་ལུ་སྟག་ཚང་གི་གནས་འདི་ད་ཁྱོད་ཀྱི་ཕྱག་ལུ་ཕུལཝ་ཨིན་ཟེར། ཏེ་སྟག་ཚང་གི་གནས་འདི་འོང་ནི་མས་པ་སྨོ། ད་ཨ་ནི་ཁྱོད་ཀྱིས་བདག་འཛིན་འབད་བ་ཅིན་དེ་ལས་ཏེ་ད་ནཱ་ལས་ཕར་ག་གིས་འཕྱོག་མི་ཚུགས་ཟེར། ད་ཨ་ནི་ནང་གི་མཐུན་རྐྱེན་འདི་ཚུ་ཕྲིན་ལས་འདི་ཚུ་ཏེ་ག་ཅི་ར་དགོ་རུང་ཏེ་ང་ར་གིས་སྒྲུབ་གེ་ཟེར་ཞུ་སྟེ་སྦེ་ཏེ་ཡར་སོ་ཡི་ཟེར་མས་པ། ཏེ་ད་དཔལ་འབྲུག་པ་རིན་པོ་ཆེ་གི་ཐུགས་ཀྱི་ཉམས་སྣང་ཏེ་འོད་གསལ་གྱི་གཟིགས་སྣང་ནང་ལུ། ཏེ་ད་ཨ་ནི་གི་སྐབས་ལུ་ཏེ་ད་དེ་སྒང་དཔལ་འབྲུག་པ་རིན་པོ་ཆེ་མར་ང་བཅས་ར་རིན་སྤུངས་རྫོང་ནང་བཞུགས་ནུག། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཏེ་ནངས་པ་དྲོ་པ་ཏེ་དཔལ་འབྲུག་པ་རིན་པོ་ཆེ་གིས་ད་རིས་ཏེ་ད་ང་འབད་ས་ལུ་མི་ག་ར་ཏེ་འོང་སྟེ་འབད་ས་ཅིག་རུང་ཁྱེད་ཀྱིས་མ་པ་ལས་མ་བཀག་པར་བཏང་སྨ་རེ་ཟེར་བཀའ་གནང་སྟེ་བཞག་ནུག་པ། ཏེ་ཨ་ནེམ་ཅིག་བར་ན་ཁོ་ལུ་ཏེ་ང་བཅས་ར་སྤྱིར་བཏང་གི་ང་བཅས་ར་ཡར་སྟག་ཚང་གི་གནས་འདི་ཏེ་ཧེ་མ་ལས་ར་ཨོ་རྒྱན་གུ་རུ་རིན་པོ་ཆེ་གིས་ཏེ་ལུང་བསྟན་འདུག། དཔལ་འབྲུག་པ་རིན་པོ་ཆེ་གི་ཕྱག་ལུ་ཚུད་འོང་ཟེར། སྟག་ཚང་དང་པོ་དར་ཞིང་བར་དུ་རྒུད། ཐ་མ་རྡོ་རྗེ་འཛིན་པ་གཅིག་གིས་བདག་ཟེར་བའི་སྐབས་སུ་ལུ་སྟག་ཚང་དང་པོ་འདི་ཏེ་རུང་བླ་མ་ཀཿཐོག་པ་གིས་འདི་ཚུ་འོང་མོན་ཀཿཐོག་པ་ཟེར། ཏེ་ཀཿཐོག་སྤྲུལ་སྐུ་བསོད་ནམས་རྒྱལ་མཚན་ཟེར་མི་འདི་ཚུ་གནམ་མེད་ས་མེད་འགྲོ་དོན་ཕྲིན་ལས་རྒྱས་ཕར་སྟག་ཚང་གི་རི་འདི་ཚུ་ཆ་མཉམ་སྒྲུབ་སྡེ་གིས་གང་ཚར་གཅིག་དར་ཞིང་རྒྱས་ནུག་པ། ཏེ་ཡུདཔ་ཅིག་ལས་ད་མོན་ཀཿཐོག་པའི་བརྒྱུད་པ་འདི་ཚུ་ཡང་མར་ཉམས་སུ་ཉམས་སུ་སྦེ་འགྱོ། ཏེ་ཕར་ཀཿཐོག་པའི་གི་བརྒྱུད་འཛིན་ཅིག་ཨིན་ཅི་མ་གཏོགས་ཅིག་པོ་ཏེ་བར་ན་ཁོ་ལས་ཚར་གཅིག་ཉམས། དེ་ལས་ཐ་མ་རྡོ་རྗེ་འཛིན་པ་གཅིག་གིས་བདག་ཟེར་བ་ལས་ཏེ་དཔལ་འབྲུག་པ་རིན་པོ་ཆེ་གི་ཕྱག་ལུ་ཚུད་ནི་གི་ལུང་བསྟན་འདི་ཚུ་ཡང་འདུག། ད་ཨ་ནི་སྦེ་ཏེ་ཐུགས་ལུ་བབས་ཏེ་གིས་སྦེ་ཏེ་ད་དེ་ཚེ་ཁྱེད་ར་ག་ནི་ཡང་མེད་པར་ཏེ་ད་སྟག་ཚང་འདི་གི་ཡར་སྟག་ཚང་ཁ་གི་དཀོན་གཉེར་འདི་གི་སེམས་ཁ་ལུ་ཝའི་དཔལ་འབྲུག་པ་རིན་པོ་ཆེ་ལུ་ཏེ་ཕྲང་ཕྲང་ར་ཐུན་མོང་མ་ཡིན་པའི་དད་པ་ཅིག་སྐྱེས་གློ་བུར་དུ། དེ་ཡུལ་ཁྲ་ལས་ར་ད་ང་ཐག་ཅིག་བླམ་འདི་མཇལ་ར་མཇལ་དགོ་པས་མནོ། ཏེ་ཁོ་ལུ་ཕྱག་མཇལ་དང་དེ་མེན་གྲ་སྒྲིག་ག་ནི་ཡང་མེད་པས། ཏེ་དགོཔ་ཆག་པ་ཅིག་འབག་སྦེ་སྦེ་ཏེ་མར་ད་རེས་མར་དཔལ་འབྲུག་པ་རིན་པོ་ཆེ་ཏེ་སྤ་རོ་རྫོང་ནང་བཞུགས་ནུག་ཟེར། ཏེ་ཁོ་མར་མཇལ་བར་འཛུལ་སོང་ནུག་པ། ཏེ་དེ་མ་པ་གནས་སྤོ་གི་གུ་ཨིན་མས་པ་ཏེ་སྨོ། ཏེ་མར་མཇལ་བར་སོང་འབདཝ་ད་ལུ་ཏེ་ཁོ་བཟོ་ཡང་ག་ཅི་ཟེར་བ་ཅིན་མེད། ཕྱག་མཇལ་ནི་ཅིག་ཟེར་འབག་ནི་མེད་པས། དེ་ལས་ང་བཅས་ར་ཆོས་རྗེ་འབྲུག་པ་ཀུན་ལེགས་ཧེ་མ་ཡར་བོད་ལུ་ཏེ་དགའ་ལྡན་ཁྲིཔ་ཅིག་མཇལ་བར་འགྱོ་ཡི་གི་ལོ་རྒྱུས་ཡོད་པ། ཏེ་རྒྱལ་བ་ཙོང་ཁ་པ་ཟེར་ཐོནམ་མས། ཙོང་ཁ་པ་འདི་མེན་སྨོ། ཏེ་ཧེ་མ་ཕྱག་མཇལ་ག་ནི་ཡང་འབག་ནི་མེད་པར་བླ་མའི་གི་སྐུ་མདུན་བཙུགས་མ་བཏུབ། ཏེ་ལོག་ཤུལ་ཤུལ་ཏེ་གསེར་ཅིག་འབག་སྦེ་འགྱོཝ་ད་ལུ་ཏེ་བླ་མའི་སྐུ་མདུན་ལུ་བཙུགས་ད་ནུག་པ་སྨོ། ད་ཨ་ནི་སྐབས་ལུ་ཆོས་རྗེ་འབྲུག་པ་ཀུན་ལེགས་ཀྱིས་ཞུ་ནི་ཡོད་པ། ཏེ་ན་ནིང་ར་མོ་ཆེ་ལུ་མཇལ་ཁ་མེད་ཟེར་སྨོ་ཤིག། ད་ལོ་ག་ཅི་ལོ་གསེར་གྱི་སྒམ་ཆུང་ཕུལ་ཐུགས་དགྱེས་མཛད། ན་ནིང་ར་མོ་ཆེ་ལུ་མཇལ་ཁ་མེད། ནོར་མེད་སྤྱན་མི་གཟིགས་ལ་ཕྱག་འཚལ་ལོ་ཟེར། གསེར་གྱི་སྒམ་ཆུང་ཕུལ་ཐུགས་དགྱེས་མཛད། ནོར་རྫས་ཆེ་འདོད་ཁྱོད་ལ་ཕྱག་འཚལ་ལོ་ཟེར་ཏེ་གསུངས་དོ་བཟུམ་སྦེ་མས། ཏེ་ང་བཅས་ར་ད་ཡར་བླམ་ལུ་དེ་བཟུམ་མའི་གི་ཏེ་ཐུགས་ཀྱི་འདོད་པ་མེད་དེ་འབད་ས་ཅིག་རུང་ཏེ་སྒོ་ཁ་ལུ་ཨ་ཙི་ཙི་མི་གི་བཟོ་ལྟ་འབད་རུང་ཏེ་ནཱ་ལས་ཕར་འགྱོ་མི་འདི་གིས་ཕྱག་མཇལ་ཅིག་ཨོ་ཏོ་ཅིག་འབག་ནི་མེད་པ་ཅིན་དཔོན་འབད་རུང་འདྲ་བླམ་འབད་རུང་འདྲ་ཏེ་ཡར་གནམ་ས་བཙུགས་མི་བཏུབ་པ་སྨོ། ཨ་ནི་ག་ཏེ་ལུ་འོང་མི་ན་ཁོ་ར་མི་ཨ་ནི་བཟོ་འདི་བཟོ་ལྟ་བ་ཅིན་ཨརཝ་རྐུ་རྐུ་ར་འདྲ་ཡང་མ་ཁོ་ར་ཏེ་མི་ཡར་མ་བཙུགས་ཟེར། ཏེ་སྟག་ཚང་ཁ་གི་དཀོན་གཉེར་འདི་ཏེ་ཁོ་ར་དཀོན་གཉེར་སྦེ་མི་ཉམ་ཆུང་ཅིག་སྦེ་ཏེ་ཕྱག་མཇལ་ཟེར་ར་ཕྱག་མཇལ་ཟེར་སླབ་རུང་དགོཔ་ཆག་པ་ཅིག་གིས་འབག་ནི་མེད། ཏེ་ཁོ་ཡང་གློ་བུར་དུ་ཏེ་ཁོ་རའི་གི་སེམས་ཁ་ལུ་ད་ཡར་གྱི་གནས་བདག་གིས་བསྐུལ་ཏེ་གིས་སྦེ་ཏེ་དཔལ་འབྲུག་པ་རིན་པོ་ཆེ་གི་ཏེ་སྐུ་མདུན་ལུ་བཅར་དགོ་པས་ཐོན་སོང་སྦེ་སྦེ་ཏེ་ཁོ་ཏེ་ཨ་ནི་སྦེ་འགྱོཝ་ད་ཏེ་མར་སྒོ་ཁར་ཧ་ལམ་ནི་ཅིག་སོང་མེད་པར་ལུས་སོང་ནུག་པ། ཏེ་ཁོ་ག་ཡི་ར་ག་ཅི་ཨིན་ན་ཝའི་མི་ཨ་ནེམ་ཅིག་ནཱ་མཐོང་ནུག་ཟེར། ཏེ་བླ་མས་ཨ་ཙི་ཙི་བར་ན་ལས་ཐུགས་བག་ཡངས་ཞུ་སྦེ་ལོག་ཡུདཔ་ཅིག་ཁར་ཝའི་ད་རིས་ཁོ་ར་ཕར་སྒོ་ཁར་ ང་གཞན་མི་ག་ཡང་མ་འོང་ཟེརཝ་ད་གཞན་ག་ཡང་མ་འོང་། ཏེ་མི་ཅིག་མི་ཟས་དུག་ཅིག་འོང་ཡི། དེ་ལས་ཏེ་སྒོགཔ་ཆག་པ་ཅིག་འབག་སྦེ་འདུག་ཟེརཝ་ད་ཨ་ནི་ནཱ་བཙུགས་ནཱ་བཙུགས་ཟེར། ཏེ་ཕྲང་ཕྲང་ར་ཏེ་ཡར་ཏེ་སྒོགཔ་ཆག་པ་ཅིག་འབག་མི་སྟག་ཚང་ཁ་གི་དཀོན་གཉེར་འདི་ཏེ་ཡར་བླ་མའི་གི་སྐུ་མདུན་ལུ་བཙུགས།